ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཅིག་ཞུ་གེ་སྨོ་ཤིག་ལགས། ད་སེང་ལྕམ་འདི་གིས་ཏེ་གླུ་ཅིག་བཏང་ཡི་ཟེར་ད་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་མོ་གིས་ཐལ་མོ་གླུ་ཐང་གླིང་ཡེ་ཐ་ལ་ལ་ཡ་ཟེར། ཨ་གླིང་གི་ཐང་མོ་ལ་གླུ་ཡག་རེ་ཟེར། ད་དེ་ཚུ་དོན་དག་ག་ཅི་སླབ་ཨིན་ན་མི་ཤེས་པས། གླུ་གི་ཡ་ལ་མ་གི་སྦྱོར་བ་ཅིག་ཨིན་མས། ཏེ་ཨ་ལ་ནི་ཨ་གླིང་ལ་མོ་ཡག་རེ་ཟེར་ཞིནམ་ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་གླིང་ལྕང་ལོ་སྟོན་པ་ཟེར་མི་འདི་གི་བུམོ་སེང་ལྕམ་འབྲུག་མོ་ཟེར་མི་འདི་ཏེ་ང་ཨིན་ཟེར་ཨིན་མས་ལགས། ད་ང་ཧོར་དང་གླིང་གི་རྒྱལ་ཁབ་འདི་སོར་ཏེ་གི་སྦེ་འོང་མི་གི་འགོ་ལས་ཨ་ནི་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཏེ་ཧོར་གྱི་རྒྱལ་ཁབ་འདི་ཏེ་གུར་དཀར་རྒྱལ་པོའི་གི་བཙུནམོ་ཨིན་ཟེར་ད་ཨ་ནི་སྦེ་འཁྱིད་འོང་ཡི་ཟེར་མས། ཏེ་བཙུནམོ་ཨིན་ཟེར་ད་ཨ་ནི་སྦེ་སྡོད་ཅི་ཟེར་མས། དེ་ལས་ཏེ་ཧོར་གྱི་རྒྱལ་ཁབ་འདི་ནང་གི་ཨ་ཞེ་ཨིན་ཟེར་ད་ཨ་ནི་སྦེ་ཏེ་སྡོད་པའི་གི་བར་ན་ཀོ་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཏེ་ང་ལུ་ང་རྡོ་ལ་མ་འགྱེལ་བར་སྦེ་ལྟག་ལས་མར་སྡོད་མི་གི་ཨ་ཞེ་ཨིན་ཟེར། དེ་ལས་ཏེ་མདུན་ཏེ་ལྟག་ལས་མར་སྦེ་སྡོད། ལམ་ལྟག་ལས་མར་སྦེ་སླབ། དེ་ལས་ཏེ་ཟན་ཏེ་རྒྱལ་ཁབ་ཀྱི་དེ་ལས་ཏེ་རྒྱུ་ནོར་དང་ཏེ་ཨ་ནི་འདི་ཚུ་གི་མི་སེར་གྱི་ཏེ་ཨ་ནི་འདི་ཚུ་ལས་ཕྱི་སྦེ་ཟ་སྦེ་ཟེར་སླབ་དོ་བཟུམ་ཅིག་ཨིན་པས། ཏེ་དཀའ་ངལ་ག་ནི་མེད་པར་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས། ད་དེ་གི་སྐབས་ལུ་དཔོན་གུར་དཀར་རྒྱལཔོ་འདི་གིས་ངེ་གི་མིང་འདི་ལུ་སྤྱི་མིང་བཟུམ་སྦེ་དེ་ལས་ཏེ་རྒྱ་མཚོ་སྒྲོལ་མ་ཟེར་ཏེ་མིང་ཨ་ནི་སྦེ་བཏགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཤན་པ་རྨེ་རུ་རྩེ་འདི་གི་སྤྱི་མིང་སྦེ་ངེ་གི་མིང་འདི་དེ་ལས་ཏེ་མེ་ཏོག་སྒྲོལ་མ་ཟེར་ད་ཨ་ནི་སྦེ་བཏགས་ཅི་ཟེར། ད་དེ་ལས་ཏེ་ཧོར་གྱི་མི་སེར་འདི་ཚུ་གི་དེ་ལས་ཏེ་མིང་འདི་ཏེ་ནམ་ལངས་སྒྲོལ་མ་ཟེར། ཏེ་མདོར་བསྡུ་བ་ཅིན་དེ་ལས་ཏེ་མི་གཅིག་ལུ་མིང་སྒྲོལ་མ་ཟེར་མི་གི་མིང་གསུམ་ད་ཨ་ནི་སྦེ་ཐོབ་སྡོད་མི་གི་ཏེ་བུམོ་ཅིག་ང་ཨིན་ཟེར་ཨིན་པས་ལགས། ད་ང་རའི་གི་གནམ་བསྐོས་བཟུམ་ཅིག་གི་སྦེ་ཚེ་ཧེ་མ་གི་ལས་དང་གནམ་བསྐོས་བཟུམ་འདི་ཏེ་དཔོན་གུར་དཀར་རྒྱལཔོ་འདི་དང་གཅིག་ཁར་ལུ་ཏེ་དེ་སྦེ་བསྐོས་བསྐོསཔ་ཨིན་པས་ཟེར་ཨིན་པས་ལགས། ད་དེ་འབད་ནི་འདི་གིས་ད་ད་རིས་འདི་ནང་འཛོམས་ཡོད་མི་གི་མགར་ཆོས་དར་རྒྱལ་པོ་དེ་ལས་ཏེ་ཤན་པ་དེ་ལས་ཏེ་གླིང་གི་བློན་པོ་གླིང་མེན་པར་ཧོར་གྱི་བློན་པོ་ཏེ་ཁྱེད་ཆ་ཁྱབ་དེ་ལས་ནཱ་གསན་ཟེར་མས། ནཱ་ཉན་ཤིག་ཟེར་སླབ་མས། ད་ཏེ་མགར་གྱི་ལྕགས་མཁར་རིང་མོ་ཟེར་ཏེ་ད་མགར་ཆོས་དར་རྒྱལ་པོའི་གི་ཕོ་བྲང་འདི་ཨིན་མས། ཨ་ནི་ཁྱེད་ཨ་ནི་ནང་གི་སྡེ་ཚན་འདི་ཚུ་གིས་དེ་ལས་ཏེ་ག་ཏེ་ལས་ཨིནམ་ལོ་གུ་ཏེ་ལས་ཨིནམ་ཟེར་མེད་པའི་གི་ད་ཨ་ནི་གི་ཁྱོད་རའི་གི་ཏེ་འོག་གི་གཡོགཔོ་གསརཔ་དེ་ལས་ཨ་ལུ་ཐང་ཉེ་ཟེར་མི་ཅིག་བུ་ཆུང་ཐང་ཉེ་ཟེར་མི་ཅིག་ཐང་གི་སྦུག་ལས་ཏེ་ཁྱེད་ཀྱིས་ཨ་ནི་སྦེ་ཐོབ་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་འདི་ཅིག་མགར་ཆོས་དར་རྒྱལ་པོ་འདི་གི་ཁོ་རའི་གི་བུ་ཚ་སྦེ་སོང་ནི་ཨིན་ཟེར། ད་ཨ་ནི་སྦེ་ཏེ་འབད་བའི་ཉིནམ་ལས་འགོ་བཙུགས་ཏེ་གི་སྦེ་ང་བཅས་ཧོར་ལུ་མི་སྦེ་དགུ་སྦེ་ཅིག་མ་བྱུང་དགུ་བྱུང་ཅིག་ཨ་ནེམ་ཅིག་གནམ་མེད་ས་མེད་བྱུང་སྟེ་སྡོད་ཡི་ཟེར། ཡང་ཅིན་མ་ཅིན་ཨ་ནི་མི་འདི་ཐང་ཉེ་འདི་ལྷ་ཡི་ཆོ་འཕྲུལ་ཅིག་ཨིན་ན་ཟེར། ཡང་ན་ཁོ་འདྲེ་ཡི་བང་ཆེན་ཅིག་ཨིན་ན་ཟེར་མི་འདི་ཐག་བཅད་ཚུགས་པ་འདི་ཏེ་ལཱ་ཁག་འདུག་སྨ་རེ་ཟེར། ད་འདི་ང་བཅས་ར་གིས་ལེགས་ཤོམ་སྦེ་བརྟག་ཞིབ་དཔྱད་དེ་གི་སྦེ་ལྷ་ཡི་ཆོ་འཕྲུལ་ཨིན་ན་འདྲེ་ཡི་བང་ཆེན་ཨིན་ན་འདི་བརྟག་ཞིབ་དཔྱད་དེ་གི་སྦེ་ཐག་མ་ཆོད་ཚུན་ཚོད་ཀྱི་ནང་འཁོད་ལུ་ཁོ་འདི་ཨིན་མས་ལོ་འདི་དེ་སྦེ་མེན་མས་ལོ་ཟེར་སླབ་ནི་འདི་ཏེ་གནམ་མེད་ས་མེད་ཏེ་ལཱ་ཁག་ཅིག་ཨིན་མས་སྨ་རེ་ཟེར། ལཱ་ཁག་འདུག་ཟེར། ཏེ་ང་ཨ་ནི་སྦེ་བལྟཝ་ད་ལུ་ང་དོགས་པ་ཅིག་ཟཝ་ཨིན་པས་ཟེར་སླབ་མས། ཁོ་གི་མི་རིགས་འདི་ཁོ་གིས་སླབ་ཚེ་ཁོ་རྒྱ་ནག་གི་མི་རིགས་ཨིན་ཟེར་ཧེ་མ་ཁོ་ཨ་ནི་སླབ་ཅི་པ་ཏེ་སྨོ། རྒྱ་ནག་གི་ཚོང་པ་ཚུ་དང་གཅིག་ཁར་འོང་འབད་ནི་དེ་གིས་ཁོ་གིས་སླབ་ཚེ་ཁོ་མི་རིགས་འདི་རྒྱ་ནག་གི་མི་རིགས་ཨིན་ཟེར་སླབ་མས། ང་གིས་ནན་ཏན་སྦེ་བལྟཝ་ད་ལུ་ཁོ་གི་མི་རིགས་འདི་ཨ་ནི་མདོ་ཁམས་ཟེར་ཏེ་བོད་ཀྱི་གེ་སར་རྒྱལཔོ་ཁོ་རའི་གི་འཁྲུངས་ཡུལ་འདི་མས། ཨ་ནཱ་ལས་ཀྱི་མི་ཅིག་མེན་ན་མནོཝ་ཅིག་ནན་ཏན་ར་བཏང་དོ་སྨ་རེ་ཟེར། ད་དེ་ལས་ཏེ་ཁོ་གི་བྱ་བྱེད་མ་མ་ལུ་དེ་ལས་ཏེ་འབད་བཞག་བཅའ་ཐངས་ཨ་ནི་འདི་ཚུ་ལུ་བལྟཝ་ད་ལུ་ཁོ་འདི་ཨ་ནཱ་ལས་མདོ་ཁམས་ལས་བཟུམ་ཅིག་ར་འདུག་ཟེར། ཨིན་ས་ཅི་རུང་ར་ད་ལྟོ་འདི་ག་ཨིན་ན་གུ་ཨིན་ན་འདི་དེ་ལས་ཏེ་ཐག་འདི་ཏེ་རྩ་དང་སྤུ་ལས་ར་ཏེ་མི་ཆོད་པས་ང་གིས། དེ་འབད་ནི་འདི་གིས་ཏེ་ངེ་གི་ཁ་ཐུག་ལས་ཁོ་ཨ་ནི་ཨིན་པས་ཨ་ནི་ལས་ཟེར་མི་འདི་གིས་ཨིན་པས་ ཟེར་སླབ་ནི་འདི་ལུ་ཏེ་ངེ་གི་ཁ་ཐུག་ལས་ཐག་བཅད་སླབ་ནི་འདི་ལུ་ཏེ་ལཱ་ཁག་ཅིག་འདི་འདུག་ཟེར། ད་ཨིན་རུང་ར་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཨ་ནི་ཐང་རྙེད་འདི་ཁྱེད་དང་གཅིག་ཁར་ལུ་ཡུན་རིངམོ་སྦེ་སྡོད་སྡོདཔ་ཨིན། དེ་འབད་ནི་འདི་གིས་ཁོ་ག་ཟེར་མི་འདི་ཨིན་ན་གུ་ཟེར་མི་འདི་ཨིན་ན་ཁྱེད་ཨ་ནི་མགར་གྱི་སྡེ་ཚན་མགར་ཆོས་དར་རྒྱལ་པོ་ཁྱེད་ར་ཆ་ཁྱབ་ཀྱིས་ར་ཤེས་ཤེསཔ་འོང་ཟེར། ད་འབདན་ཁོ་གི་དེ་ལུ་ལོ་རྒྱུས་འདི་ད་དེ་ལས་ཏེ་དེ་འབད་ནི་འདི་གིས་ཉིནམ་ནངས་པ་ལས་དེ་ལས་ཏེ་མགར་ཆོས་དར་རྒྱལ་པོ་འདི་མེད་དོ་མས་ལགས། ཨ་ནི་སྐབས་ལུ་ད་ཁོང་གི་མགར་ཆོས་དར་རྒྱལ་པོ་འདི་མེད་དོ་ཨིན་མས། ད་གཞན་མི་ཆ་ཁྱབ་ཡོད་དོ་མས། དེ་འབད་ནི་འདི་གིས་ཨ་ནི་ཁོང་ར་ཆ་ཁྱབ་ཀྱིས་ར་ལེགས་ཤོམ་སྦེ་ར་ཤེས་འོང་ཟེར། དེ་གི་ནང་དོན་ཉིད་ལས་ད་ཨ་ནི་ཐང་རྙེད་འདི་མགར་བཟའ་ཆོས་སྒྲོན་དང་གཅིག་ཁར་ལུ་འབྲེལ་བ་སྦོམ་སྦེ་ར་འདུག་ཟེར། ཁོང་གཉིས། དེ་འབད་ནི་འདི་གིས་ད་ཉིནམ་ནངས་པ་ལས་ཨ་ནི་མགར་བཟའ་ཆོས་སྒྲོན་འདི་ལུ་ང་བཅས་ཀྱིས་མགུ་སྐོར་བཟུམ་ཅིག་བཏང་སྟེ་གི་སྦེ་ཏེ་འབད་ཞིནམ་ལས་ཏེ་ཡང་ན་མོ་ལུ་ཆང་དང་ཨ་ནི་ཚུ་བྱིན་ཞིནམ་ལས་ད་མོ་ཆང་གིས་ར་བཟིཝ་ད་ལུ་ཏེ་གཏམ་ལོ་རྒྱུས་འདི་ཚུ་དྲི་དགོ་ནི་མས་ཟེར། ཡང་ཅིན་མོ་ལུ་མགུ་སྐོར་གྱི་ཐོག་ལས་སྦེ་བློ་བཀོ་སྟེ་གི་སྦེ་འབད་ཞིནམ་ད་ཨ་ནི་སྦེ་མོ་གིས་ཐང་རྙེད་འདི་གི་ལོ་རྒྱུས་ཅིག་སླབ་ནི་ཡོད་ར་འོང་། མོ་གིས་ཤེས་ར་ཤེས་འོང་། ཨ་ནི་ཚར་ཅིག་བལྟ་དགོ་པས་ཟེར། ད་ང་བཅས་ཀྱི་བུམོ་འདི་ཚུ་ང་བཅས་བུམོ་འདི་ཚུ་ལུ་གནམ་མེད་ས་མེད་ངོམ་སྟོན་ནི་བཟང་སྟོན་ནི་དེ་ལས་ཏེ་གཏམ་འདི་འཇུ་ནི་འདི་ང་བཅས་བུམོ་འདི་ཚུ་ལུ་གནམ་མེད་ས་མེད་སྤྲོ་བ་ཡོད་ཟེར། ད་ཨ་ནི་སྦེ་འབད་བའི་ངང་ལས་ང་བཅས་བུམོ་འདི་ཚུ་ལུ་བྱཝ་འཇུ་ནི་གཞན་གྱི་གདོང་ཁ་ལུ་ངོ་སྟོན་ནི་ཨ་ནི་འབད་ནི་འདི་གནམ་མེད་ས་མེད་སྤྲོ་བ་ཡོད། དེ་འབད་ནི་འདི་གིས་ང་བཅས་བུམོ་འདི་ཚུ་གིས་གསང་སྟེ་གི་བཞག་ནི་ཨིན་མནོ་རུང་གསང་མ་ཚུགས་པར་གཏམ་འདི་ཁ་ལས་ར་ཨ་ནི་སྦེ་ཤོར་འགྱོཝ་ཨིན་ཟེར། ངོ་སྟོན་ནི་གི་དོན་དག་ལུ་གཏམ་འདི་འཇུ་ནི་གི་དོན་དག་ལུ་ཏེ་ཁ་ལས་ཨ་ནི་སྦེ་ཤོར་འགྱོཝ་ཨིན་ཟེར། ཨ་ནི་འབད་ནི་འདི་གིས་ང་གིས་ནངས་པ་ད་ཨ་ནི་སྦེ་མགུ་སྐོར་གྱི་ཐོག་ལས་སྦེ་འབད་རུང་ཐབས་ཤེས་ཀྱི་ཐོག་ལས་སྦེ་འབད་རུང་ཡང་ཅིན་མ་ཅིན་ཆང་བྱིན་ཏེ་གི་སྦེ་ད་ཨ་ནེམ་ཅིག་གི་ཐོག་ལས་སྦེ་ད་མོ་ལུ་དྲིཝ་བཟུམ་ཅིག་འབད་བ་ཅིན་མོ་གི་ཁ་ལས་གཏམ་འདི་ཐོན་ར་ཐོན་འོང་ཟེར། ད་དེ་འབད་ནི་འདི་གིས་ད་དེ་ལས་ཏེ་མགར་གྱི་ཐང་རྙེད་འདི་ཏེ་ག་ཟེར་མི་ཅིག་ཨིན་ན་ད་ཨ་ནེམ་འདི་ང་བཅས་ཀྱིས་ཧ་གོ་ར་གོ་ནི་མས་ཟེར། དེ་ར་མ་ཚད་ཏེ་ང་བཅས་ཀྱི་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད། བློ་སླབ་པ་མི་གཙོ། དེ་ལས་ཏེ་བློ་དྲི་བ་མི་གཙོ། མགུ་བ་གཙོ་ཟེར་སླབ་ནི་ཡོད། ཨ་ནི་སྦེ་གྲོས་ཀྱིས་གྲོས་ཀྱིས་བཏང་སྟེ་གི་སྦེ་མོ་གི་བློ་གི་སླབ་ཐངས་ལུ་བལྟ་སྟེ་གི་སྦེ་ཏེ་ང་བཅས་ཀྱིས་ཧ་གོ་ནི་བཟུམ་ཅིག་ཡོད་ཟེར། ད་ཨ་ནི་སྦེ་འབད་བ་ཅིན་ཏེ་ཐང་རྙེད་འདི་ག་ཨིན་ན་ང་བཅས་ཀྱིས་ཧ་གོ་ནི་ཨིན་པས། ཐབས་ཤེས་འདི་ཚུ་ཨ་ནི་སྟོན་པ་ཅིན་དྲག་ནི་ཨིན་མས་ཟེར་མི་འདི་སེང་ལྕམ་ངེ་གི་སེམས་ཁ་ལུ་འདི་ཨ་ནི་སྦེ་མནོ་བསམ་བཏངམ་ཨིན་པས། ད་ཁྱེད་འདི་ནང་བཞུགས་མི་གི་རྒྱལཔོ་དང་བློན་པོ་བ་དུར་ཤན་པ་འདི་ཚུ་གི་ཐུགས་ཁ་ལུ་ཏེ་ག་དེ་སྦེ་ཡོད་ཟེར། ད་ཨ་ནི་བཟུམ་གྱི་གླུ་ཅིག་ཏེ་བཏངམ་ད་ལུ་ཏེ་འདི་ནང་ཡོད་མི་གི་རྒྱལཔོ་གུར་དཀར་ད་དེ་ལས་ཏེ་བློན་པོ་བ་དུར་ཤན་པ་འདི་ཚུ་གི་ག་ར་གི་ཐབས་ཤེས་འདི་ཨ་ནི་ཨིན་པས་ཟེར། སེང་ལྕམ་གྱིས་སླབ་མི་འདི་ཨིན་པས། ཨ་ནེམ་ཅིག་གི་ཐོག་ལས་སྦེ་དེ་ལས་ཏེ་མགར་བཟའ་ཆོས་སྒྲོན་འདི་ལུ་དྲི་བལྟ་བ་ཅིན་ཏེ་ཐང་རྙེད་འདི་ག་ཨིན་ན་ཤེས་ར་ཤེས་ནི་ཨིན་པས། དེ་མེན་པ་ཅིན་ཐང་རྙེད་འདི་བློ་བདེ་བག་བག་ཅིག་གི་མི་ཅིག་འདི་རྩ་ལས་ར་མེན་པས་ཟེར། ད་ག་ར་གིས་ཨ་ནི་མནོ་བསམ་བཏང་མི་ཤུལ་ཏེ་སེང་ལྕམ་གྱིས་སླབ་མི་གི་ཐབས་ཤེས་འདི་ཆོ་ག་འདི་ལེགས་ཤོམ་ཅིག་འདུག་ཟེར་མནོ་བསམ་བཏང་མི་ཤུལ་ཏེ་གུར་དཀར་རྒྱལཔོ་འདི་གིས་དེ་ལས་དེ་སྦེ་སླབ་ཅི་ཟེར་མས། ཡ་ཨིན་པས་ཨིན་པས་ཟེར། ད་ལྟོ་སེང་ལྕམ་གྱིས་སླབ་མི་འདི་ཏེ་བདེན་ར་བདེན་མས་ཟེར། ཁྱོད་ར་གིས་སླབ་དོ་བཟུམ་སྦེ་ར་ད་ཨ་ནི་མགར་གྱི་བུམོ་དེ་ལས་ཏེ་ཆོས་སྒྲོན་ཟེར། ཏེ་མགར་བཟའ་ཆོས་སྒྲོན་ཟེར་སླབ་མས་སྨོ། ཏེ་གཅེས་མིང་འདི་སྒྲོན་ནེ་ཟེར་སླབ་མས་པ། ད་ཨ་ནི་སྒྲོན་ནེ་འདི་ལུ་དེ་ལས་ཏེ་ལོ་རྒྱུས་ཅིག་དྲི་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་སེང་ལྕམ་འདི་ཨ་ཞེ་ཨིན་པས། དེ་ལས་ཏེ་མགར་བཟའ་ཆོས་སྒྲོན་འདི་ཏེ་ཧོར་གྱི་ཏེ་རྒྱལཔོ་གི་སྲསམོ་ཨིན་མས་པ། ཏེ་ཁོང་ཏེ་དེ་ལས་ཏེ་ཆ་རོགས་ཨིན་ཟེར་མས། ཏེ་བུམོ་རོགས་ཨིན་ཟེར་མས། ཏེ་སེང་ལྕམ་འདི་ཨ་ཞེ་སྦེ་འབད་རུང་ཏེ་ཁོང་ཡང་སྐུ་འཁོར་གྱི་གྲངས་སུ་མི་སྦོམ་མི་གི་གྲངས་སུ་འབད་ནི་འདི་གིས་ད་ཨ་ནི་སྦེ་ཁྱོད་ཀྱིས་དྲི་བ་ཅིན་ཁྱེད་གཉིས་ཆ་རོགས་ཨིན་པས། ཏེ་ཨ་ནི་སྦེ་དྲག་འོང་ཟེར། ད་ང་བཅས་ར་གི་འཇིག་རྟེན་གྱི་དཔྱེ་གཏམ་ལུ་དེ་ལས་ཨ་ནི་གི་སྦེ་ཐབས་དང་ཤེས་རབ་ཀྱི་ཐོག་ལས་སྦེ་ད་ཨ་ནི་སྦེ་ཁ་ཧིང་གཏོང་དོ། དེ་ལས་ཏེ་གདོང་དགའ་འཛུམ་གྱིས་ཤུགས་ཤུགས་སྦེ་དེ་ལས་ནང་ན་གི་སེམས་འདི་ཏེ་ལྡེམ་ཁབ་ཁ་བཀལ་ཏེ་གི་སྦེ་ད་ཨ་ནི་སྦེ་འབད་བ་ཅིན་དེ་ལས་ཏེ་ནང་ན་གི་མི་གི་སེམས་འདི་མནོ་བསམ་བཏང་ཐངས་ག་ཅི་ཨིན་ན་ཨ་ནི་ཧ་གོ་ཚུགས་ཟེར། ད་ཨ་ནི་བཟུམ་སྦེ་འབད་ནི་འདི་གིས་སེང་ལྕམ་ཁྱོད་ར་ལུ་ཐབས་ཤེས་ཁྱོད་ར་མཁས་པས། གནས་སྐབས་ཆ་ར་མཁས་པས། སླབ་ཐངས་ངེ་ཆ་ར་མཁས་པས། དེ་འབད་ནི་འདི་གིས་ཁྱོད་ཀྱིས་ནངས་པ་ར་ད་ཨ་ནི་དེ་ལས་ཏེ་ག་ཅི་ལོ་མགྲོན་གཉེར་འདི་ལུ་ལོ་རྒྱུས་ཅིག་ཁྱོད་ཀྱིས་བཀོ་སྟེ་གི་སྦེ་ད་ཨ་ནི་དྲི་བ་བྱོན་པ་ཅིན་ཏེ་དྲག་འོང་ཟེར། དེ་ལས་འདི་ར་མ་ཚད་ང་བཅས་ཕོ་རྒས་ཀྱི་གཏམ་དང་ལོ་རྒྱུས་ཨམ་སྲུ་ལུ་དྲི་བ་འདི་ཁྱོད་ར་དེ་ལས་བུམོ་དང་བུམོ་ཨིན་མས། དེ་ལས་བུམོ་དང་བུམོ་ཆ་རོགས་ཨིན་པས། དེ་འབད་ནི་འདི་གིས་ང་བཅས་ཀྱིས་དྲི་མི་འདི་བ་འདི་ཁྱོད་ཀྱིས་དྲི་མི་འདི་ར་ཏེ་འོས་འབབ་ཆེ་ཏོག་ཏོ་ཅིག་འདུག་ཟེར། ད་ང་བཅས་ཀྱིས་སྦེ་དྲིས་ཨ་ནི་བཟུམ་ལོ་རྒྱུས་སླབ་པ་ཅིན་དེ་ལས་ཏེ་སེམས་ཁ་ལུ་དེ་ལས་ཏེ་དགྲ་གཅིག་དགྲ་གཉིས་ཆགས་ཏེ་དོགས་པ་ཟ་སྦེ་ད་ཨ་ནི་བཟུམ་གྱི་དེ་ལས་མི་གི་ཁ་བཏང་ནི་ཉེན་ཁ་འདུག། དེ་ལས་འདི་ར་མ་ཚད་ཏེ་བློ་འདི་འཚམ་ཏོག་ཏོ་ཅིག་མེན་པས་ཟེར། ད་དེ་འོ་འདི་ཁྱོད་ར་གིས་ར་དྲི་བ་ཅིན་ཏེ་ལེགས་ཤོམ་ཨིན་པས་ཟེར་གུར་དཀར་རྒྱལཔོ་འདི་གིས་ད་ཨ་ནི་སྦེ་གསུངམ་ད་ལུ་དེ་ལས་ཤན་པ་རྨེ་རུ་རྩེ་གིས་ཏེ་དེ་སྦེ་སླབ་ཨིན་ཟེར་ཨིན་པས་ལགས། ཤན་པ་རྨེ་རུ་རྩེ་གིས་ད་ཨིན་པས་སྨ་རེ་ཟེར། ང་བཅས་ཧོར་གྱི་རྒྱལ་བློན་འབངས་གསུམ་ག་དེ་ཅིག་གཅིག་ཁར་འཛོམས་ཏེ་གི་སྦེ་མནོ་བསམ་བཏང་ཇོ་ཁོ་བཏོན་བསྟུན་གྲོས་རྐྱབ་ག་དེ་སྦེ་འབད་ཟེར་ཅི་རུང་ར་ལཱ་ཐག་ཆོད་ཏོག་ཏོ་ཅིག་རྩ་དང་སྤུ་ལས་ར་དེ་ལས་མི་འགྱོ་ཡེ་ཟེར། ད་དེ་ལས་ཏེ་ཆ་མེད་རྒྱུས་མེད་ཀྱི་དེ་འདྲ་བློ་བཟུམ་ཅིག་དང་ད་ལཱ་བཟུམ་ཅིག་སྦེ་ར་ད་དེ་སྦེ་ཨིན་པས་ཟེར། ད་དེ་འོ་འདི་ད་སེང་ལྕམ་ཁྱོད་ང་བཅས་ཀྱི་གདོང་འོག་འདི་ཏེ་ཁྱོད་ཀྱིས་རྒྱབ་དེ་ལས་བསལ་སྦེ་སྡོདཔ་ཨིན་ཟེར། ད་དེ་འབད་ནི་འདི་གིས་འབད་ཐངས་ག་དེ་སྦེ་འབད་དགོཔ་ཨིན་ན་ཟ་ཐངས་ག་དེ་སྦེ་ཟ་དགོཔ་ཨིན་ན་ག་ཅི་གི་འབད་དགོཔ་ཨིན་ན་དེ་ཚུ་ག་ར་ཁྱོད་ར་གིས་ར་ཤེས་པས། དེ་འབད་ནི་འདི་གིས་ཁྱོད་ར་གིས་མནོ་བསམ་བཏང་དོ་བཟུམ་སྦེ་ར་ཐབས་དང་ཤེས་རབ་ཀྱི་ཐོག་ལས་སྦེ་ད་ཨ་ནི་ལོ་རྒྱུས་ཅིག་དྲི་བ་ཅིན་ཏེ་མོ་གི་ཁ་ལས་ལོ་རྒྱུས་ཅིག་ཐོན་ར་ཐོན་འོང་། དེ་ལས་འབདན་ཏེ་ང་བཅས་ཀྱིས་ཐག་ཉེ་འདི་ཏེ་ག་ཨིན་ན་ཧ་གོ་ནི་ཨིན་པས་ཟེར། ཁྱོད་ཀྱི་ཐབས་ཤེས་འདི་གནམ་མེད་ས་མེད་ཏེ་ལེགས་ཤོམ་ཅིག་འདུག་ཟེར་ཤན་པ་རྨེ་རུ་རྩེ་འདི་གིས་ད་ཨ་ནི་སྦེ་སླབ་འབད་ཞིནམ་ཏེ་ཁོང་ར་ག་ར་དེ་ཚེ་ཏེ་རྡོ་ཁ་འདི་ད་ཨ་ནི་ཁར་སྒྲིལ་ཏེ་གི་སྦེ་བློ་གི་བཅུད་འདི་ཏེ་ཨ་ནི་ཁ་ལུ་ཏེ་བཏོན་ཡི་ཟེར་ཨིན་པས་ལགས། ད་དེ་ལས་དེ་ཚེ་ཨ་ནེམ་ཅིག་སྦེ་ཏེ་ཁོང་ར་ཁ་གྱེས་འབད་ཞིནམ་ཏེ་ཞག་གསུམ་ད་ཨ་ནི་བསྟུན་གྲོས་རྐྱབ་སྟེ་གི་སྦེ་ཞག་གསུམ་དེ་ཅིག་གི་རྒྱབ་ཁ་ལས་ད་སེང་ལྕམ་འདི་གིས་ཏེ་གནམ་མེད་ས་མེད་ཆང་ཞིམ་ཏོག་ཏོ་སྦེ་ཁ་འཐུངམ་ད་ལུ་ཞིམ་མ་ལུ་དེ་ལས་ཏེ་གནམ་མེད་ས་མེད་བཅུད་ཆེ་དྲགས་སྦེ་ད་ཨ་ནི་བཟུམ་གྱི་ཏེ་འཐུང་ནི་སྲོལ་ཡོད་དོ་མས། ཏེ་ད་རེས་ནངས་པ་འབད་རུང་ད་ཝའིན་ཟེར་ཏེ་འཐུང་ནི་འདུག་སྨོ་ལགས། རྒྱ་གར་གྱི་ཆང་ཨམ་སྲུ་འདི་ཚུ་གིས་གཅིག་ཁར་འཛོམས་ཨ་ནི་སྦེ་ད་ཝའིན་ཟེར་འཐུང་ནི་འདུག། ཨ་ནི་བཟུམ་སྦེ་ཆང་ཁ་འཐུངམ་ད་ལུ་ཞིམ་ཏོག་ཏོ་གནམ་མེད་ས་མེད་བཅུད་ཡོད་མི་ད་ཨ་ནི་བཟུམ་གྱི་ཆང་ཡང་ཏེ་དཀར་ཡོལ་གྱི་དམ་ཅིག་དང་ཕུ་གི་ཨ་ནི་བཟུམ་ཡོད་དོ་མས། ཆང་དེ་ཟེར་ཨ་ནི་བཟུམ་དམ་ཅིག་སྦོམ་གཉིས་གང་། དེ་ལས་དོ་རུང་དེ་ལས་ཏེ་རྟ་ཤང་ཟེར་ཏེ་སོ་སོ་སྦེ་ར་ཡོད་དོ་མས། ཨ་ནི་གི་ཨ་རག་གནམ་མེད་ས་མེད་ཧིང་ཉེ་ཐིང་ཉེ་དམ་ཅིག་གཉིས་གྲ་སྒྲིག་རྐྱབ། དེ་ལས་དེ་བཟུམ་སྦེ་དེ་ལས་ཏེ་ཤ་ཆང་དང་གཅིག་ཁར་འཐུང་ནི་གི་དེ་ལས་ཏེ་ཆང་པ་ཟ་ནི་གི་སྲོལ་ཡོད་དོ་མས། ཏེ་ཨ་ནི་སྦེ་ཏེ་ཨ་ཞེ་འདི་ཚུ་དང་དེ་ལས་ཏེ་མི་སྦོམ་འདི་ཚུ་གིས་ཁོང་ལུ་སྐུ་འཁོར་འདི་ཚུ་གིས་ཨ་ནི་བཟུམ་གྱི་དེ་ལས་ཏེ་འབྲོང་ཁྱིམ་ཟེར་གྱི་ཤ་ཨིན་ཟེར་སླབ་མས། ཨ་ནི་ཤ་སྐམ་དེ་ལས་ཏེ་གི་དེ་ལས་དེ་ནང་ལུ་ཏེ་ཚྭ་ནང་སྦང་སྟེ་གི་སྦེ་ད་ཨ་ནི་བཟུམ་གྱི་ཆབ་པ་དེ་ལས་ཏེ་དྲུག་དེ་ཅིག། དེ་ལས་དེ་བཟུམ་སྦེ་དོ་རུང་ཞིམ་ཏོག་ཏོ་གི་ཟ་ནི་གི་མངར་ཏོང་ཏོ་དེ་ལས་ཏེ་ཨམ་ཅུ་ཀུ་ལི་བཟུམ་ཤིང་ཏོག་ཤིང་འབྲས་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་འབག་སྦེ་འབད་ཞིནམ་ད་དེ་ལས་ཏེ་ཕར་ཁམས་སངས་འགྱོ་སའི་གི་དེ་ལས་ཏེ་ལྡུམ་ར་དེ་བཟུམ་སྦེ་ཡོད་ཟེར་ཨིན་པས་ལགས། ཐང་དམར་པོ་ཟེར་མི་འདི་གི་སྦུག་ལུ་ཏེ་ཨ་ནི་ནང་ལུ་དེ་ལས་ཏེ་ཨ་ནི་སྦེ་ཁོང་ཨ་ཞེ་འདི་ཚུ་སྐུ་འཁོར་འདི་ཚུ་དེ་ལས་ཁམས་སངས་བྱོན་སའི་གི་མི་གཞན་གྱིས་འགྱོ་མ་ཆོག་མི་གི་ཨ་ནི་བཟུམ་གྱི་ས་གོ་ཡོད་ཟེར་མས། ཧིང་སངས་ས་སྦེ་དགའ་ཏོག་ཏོ་སྦེ་སྐུ་འཁོར་ཚུ་མ་གཏོགས་ཅིག་ལུ་གཞན་གྱིས་བྱོན་མ་ཆོག་མི་གི་ས་གོ་གནམ་མེད་ས་མེད་ཁམས་ཧིང་སངས་ས་གཙང་ཏོག་ཏོ་དང་འཕྲོད་འཕྲོད་ཏེ་དགའ་ཏོག་ཏོ་སྦེ་ཡོད་ཟེར་མས། ད་ཨ་ནི་ནང་ལུ་ཏེ་ཉི་མའི་ཏེ་དགའ་ཏོག་ཏོ་སྦེ་ཕོགཔ་སྦེ་ཡོད་ཟེར་མས། ད་ཨ་ནི་ནང་ལུ་སེང་ལྕམ་གྱིས་ཏེ་དེ་ཚེ་ཕྱག་ཞུ་མི་གཞན་མ་འཁྱིད་པར་དེ་ལས་མོ་ར་གི་བུམོ་རོགས་དེ་ལས་གཉིས་ཏེ་འཁྱིད་སྦེ་འབད་ཞིནམ་ད་ཨ་ནི་ནང་བྱོནམ་ད་ལུ་ཏེ་མོ་མ་བྱོནམ་ཅིག་ཁར་ལུ་དེ་ལས་ཨ་ནི་དེ་ལས་ནི་མགར་ཆོས་དར་རྒྱལ་པོ་འདི་གི་ཕོ་བྲང་འདི་ཨ་ནི་རྒྱལ་ས་འདི་ནང་ར་ཡོད་ཟེར་མས་པ། མགར་ཆོས་དར་རྒྱལ་པོ་འདི་གུར་དཀར་རྒྱལ་པོའི་གི་ཕོ་བྲང་གི་ད་ཧ་ལམ་ཅིག་ཁར་ཨིན་པས་ཏེ། ཏེ་ང་ད་ཨ་ནི་ནང་ལུ་དེ་ལས་ཏེ་ཕོ་ཉ་བཏང་ཡི་ཟེར་མས་བང་ཆེན། ད་ད་རིས་ད་ཨ་ནི་མགར་བཟའ་ཆོས་སྒྲོན་འདི་ཏེ་ཤོག་ཟེར། ད་ཨ་ནི་ང་བཅས་ར་ཏེ་ད་རེས་ནངས་པ་འབད་རུང་དེ་སྦེ་འདུག་པ་སྨོ་ལགས། དེ་ལས་ཏེ་ཨ་ཞེ་འདི་ཚུ་འབད་རུང་ག་ཅི་ར་འབད་རུང་དབུ་སྐྲ་བསིལ། དེ་ལས་ཏེ་སྐྱ་འདི་ཚུ་བཟོ་བཟོ་ཨ་ནི་བཟུམ་འབད་ནི་གི། དེ་ལས་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་དྲོ་པ་རང་གི་ལོང་ཨ་ནི་སྦེ་བཟོ་བཟོ་འབད་འོང་། གུ་ཤལ་རྐྱབ་ཨ་ནི་སྦེ། དང་ཕུ་འབད་བ་ཅིན་ཏེ་དེ་སྦེ་ཨ་ནི་སྐྱ་འདི་ཡར་བསྡམས་སྡོད་ཞིནམ་ལས་མར་ལྟ་བུ་ན་བུ་སྐྱ་འདི་མར་བཏང་ཐབས་ཡང་མི་ཆོག་པས། ཏེ་བཏང་ནི་མིན་འདུག་པ་ལགས། ཨམ་སྲུ་འདི་ཚུ་དང་བུམོ་འདི་ཚུ་གི་སྐྱ་འདི། ད་རེས་ནངས་པ་འདི་སྐྱ་སྒྲིག་མེད་པར་ཁྲེ་ཁྲེ་ར་སྐྱ་མར་ད་བཏང་། དེ་ལས་ཏེ་ཁྲེ་ཁྲེ་ར་སྐྱ་འདི་བྱུང་སྡོད་མས། ད་ཨ་ནི་འདི་སྤྱིར་བཏང་གི་འབད་མ་ཆོག་པའི་ཁར་ལུ་ལྷག་པར་དུ་ཡར་ཨ་ཞེ་བཟུམ་ཨ་ནི་འདི་ཚུ་གིས་འབད་བ་ཅིན་ཏེ་མ་པ་ལས་ར་སྐྱ་འདི་ཡར་བསྡམས། དེ་ལས་ཏེ་ཨ་ནི་སྦེ་མ་གཏོགས་ཅིག་ལུ་སྐྱ་འདི་གང་བྱུང་མང་བྱུང་སྦེ་དེ་ལས་མར་བཏང་ཐབས་ཡང་མི་ཆོག་ཟེར་སླབ་མས། དེ་ལས་འདི་དང་བསྟུན་ཏེ་སྦེ་གི་སྐྱ་འདི་འཁྱུ་འཁྱུ་ནི་འདི་གང་བྱུང་མང་བྱུང་སྦེ་དེ་ལས་ཏེ་སྐྱ་འཁྱུ་འཁྱུ་ད་མི་ཆོག་ཟེར་མས། ད་ཨ་ནི་འབད་ནི་འདི་གིས་ཏེ་ཁོང་ཆ་ཁྱབ་ཁྲེ་ཁྲེ་ར་གཅིག་ཁར་འཛོམས། ད་ཨ་ནི་སྦེ་གཅིག་གིས་གཅིག་གི་སྐྱ་འཁྱུ་འཁྱུ་སྐྱ་བཟོ་བཟོ། དེ་ལས་ཨ་ནི་ཁ་ལས་མར་རྒྱན་ཆ་འདི་ཚུ་བཏགས། ཨ་ནི་སྦེ་སྲོལ་ཡོད་དོ་མས། ཏེ་དེ་འབད་ནི་འདི་གིས་དེ་ཚེ་སེང་ལྕམ་འདི་གིས་དེ་ལས་ཏེ་ད་ཨ་ནི་སྦེ་དེ་ལས་ཏེ་ནཱ་ལས་བང་ཆེན་ཅིག་བཏང་ཡི་ཟེར་ཨིན་པས་ལགས། ད་རིས་ན་ཆུང་དེ་ལས་ཏེ་སྒྲོན་ནེ་འདི་ཏེ་ཨ་ཞེ་སེང་ལྕམ་གྱི་དེ་ལས་ཨ་ནི་སྐྲ་དེ་ལས་ཏེ་ས་ལོ་རྐྱབ་ཟེར་ཏེ་ཨ་ནི་སྦེ་འབད་ནི་ཡོད་དོ་མས། ཏེ་ཨམ་སྲུ་འདི་ཚུ་གིས་སྐྱ་བཟོ་བཟོ་སྐྱ་བསིལ་ནི་གི་དུས་ཚོད་ཨ་ནི་ནང་ལུ་དེ་ལས་ཏེ་དུས་ཚོད་ཨིན། ད་ཨ་ནི་སེང་ལྕམ་འདི་ས་གོ་ཨ་ཕི་ནང་བྱོན་དོ། ཏེ་མགར་བཟའ་ཆོས་སྒྲོན་འདི་ད་ཨ་ནི་ནང་ལུ་བྱོན་ཟེར་བཏངམ་ད་ལུ་ཏེ་མགར་བཟའ་ཆོས་སྒྲོན་འདི་གིས་དེ་ལས་ཏེ་མ་བཏུབ་བཏུབ་སྦེ་ཏེ་མོ་གིས་ཡར་ལས་མར་ལུ་དེ་ལས་ཏེ་བཟའ་ནི་གི་བཞེས་ནི་བཅའ་ནི་གི་དེ་ལས་ཏེ་འཐུང་ནི་ཨ་ནི་འདི་ཚུ་གིས་མ་བཏུབ་བཏུབ་སྦེ་དེ་ལས་ཏེ་བསྣམས་ཏེ་གི་སྦེ་ཏེ་བྱོན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བྱོནམ་ད་ལུ་ད་དེ་ལས་ཏེ་ཁོང་གཉིས་ཏེ་ཨ་ཕི་ནང་ལུ་འཛོམས་ཏེ་གི་སྦེ་དེ་ལས་ཏེ་ཁོང་ར་ཆ་ཁྱབ་བཞུགས་སའི་གི་ས་གོ་དེ་ནང་ལུ་སྡོད་སྦེ་འབད་ཞིནམ་དེ་ལས་གཅིག་གིས་གཅིག་ལུ་དེ་ལས་ཏེ་ཁམས་སྙུང་འདྲི་འདི་ཚུ་ག་དེ་སྦེ་ཡོདཔ་ག་དེ་སྦེ་ཡོདཔ་ཟེར་ཏེ་སྐུ་གཟུགས་བཟང་པོ་ལོ་ཟེར་མི་གི་ལོ་རྒྱུས་འདི་ཚུ་དྲིས་སྦེ་དེ་ལས་གསུང་གྲོས་ཏེ་རྒྱས་ཤིང་རྒྱས་པ་སྦེ་གནང་བའི་གི་མཚམས་ལུ་ཏེ་སེང་ལྕམ་འདི་གིས་དེ་ལས་ཏེ་སྣང་བ་མེད་པའི་ཁོང་སྦེ་ཁོང་ར་ཨ་རྟག་ག་འབད་དོ་བཟུམ་སྦེ་དེ་ལས་ཏེ་གཉིས་ཆ་ར་དེ་ལས་ཏེ་ཆང་འཐུང་མི་གི་ཁོང་སྦེ་ཏེ་བཞེས་ཐོག་བཏང་། དེ་ལས་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཆང་དེ་ལས་ཨ་ཙི་རེ་ཨ་ཙི་རེ་བླུགས་ཏེ་གི་སྦེ་ད་ཨ་ནི་སྦེ་འཐུང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཡུདཔ་ཅིག་ཁ་ལས་སེང་ལྕམ་འདི་གིས་ད་འབདན་ད་རིས་ངེ་གི་སྐྱ་འདི་འཁྱུ་འཁྱུ་ནི་ཨིན་ཟེར། སྐྱ་འཁྱུ་འཁྱུ་སྐྱ་དེ་ལས་ཏེ་གུ་ཤལ་རྐྱབ་སྐྱ་བཤིག་ཨ་ནི་བཟུམ་སྦེ་འབད་ནི་ཡོད་དོ་མས། ད་ཨ་ནི་བཟུམ་སྦེ་འབད་འབད་འབད་ར་དེ་ལས་ཏེ་བཞེས་ཐོག་བཏང་མི་ཤོག་ག་སྦེ་དེ་ལས་ཏེ་ཆང་འདི་ད་ཨ་ནི་ཨ་ཙི་རེ་ཨ་ཙི་རེ་སྦེ་དེ་ལས་ཏེ་འཐུང་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་ཤུལ་ཁ་ལུ་དེ་ལས་ཏེ་ཆང་པ་བཟུམ་སྦེ་ཏེ་ཤ་སྐམ་འདི་ཚུ་དེ་ལས་བཟའ་ནི་བཅའ་ནི་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ཡུདཔ་ཅིག་ཁ་ལས་ཁོང་གིས་ཡུདཔ་ཅིག་ཆང་དེ་ལས་ཏེ་ཕོརཔ་ཡོད་དོ་མས། ཨ་ཙི་སྦོམ་སུ་ཅིག་སྦེ་ཨ་ནི་གསུམ་ཚུ་སེང་ལྕམ་གྱིས་མོ་ར་འཐུང་ཟེར་སྟབས་ཅིག་ར་མགར་བཟའ་ཆོས་སྒྲོན་འདི་ལུ་ཕོརཔ་གསུམ་དེ་ཅིག་ད་ཨ་ནཱ་ལས་ཏེ་མོ་ལུ་བྱིན་ཡི་ཟེར་མས། ད་ཨ་ནེམ་ཅིག་མགར་བཟའ་ཆོས་སྒྲོན་འདི་གིས་དེ་རུ་འཐུང་འབདཝ་ད་ལུ་ཏེ་ཕོརཔ་གསུམ་དེ་ཅིག་འཐུང་མི་སྒང་ལས་མོ་ཨ་ཙི་ཅིག་ར་བཟི་གི་རྣམ་པ་ཅིག་སྟོནམ་ཨིན་པས་ཟེར་ཨིན་མས་ལགས། མགར་བཟའ་ཆོས་སྒྲོན་འདི་ཏེ་ར་བཟི་གི་རྣམ་པ་ཅིག་སྟོནམ་ད་ལུ་དེ་ལས་ཏེ་ཧེང་སྐལ་ར་མོ་བཟི་བཅུག་ནི་གི་དོན་དག་ལུ་ཏེ་ཆང་སླ་བསྲེ་རྐྱབ་སྟེ་གི་སྦེ་བྱིན་དོ་བཟུམ་ཅིག་ཨིན་མས། ཧེང་སྐལ་ར་གནམ་མེད་ས་མེད་དགའ་དྲགས་ཡོད་མི་གི་ཆང་ད་ཨ་ནི་རྟ་ཆང་ཟེར་མི་འདི་ཏེ་ཕོརཔ་གང་དེ་ལས་ཏེ་འཐུང་ར་ཟེར་ཏེ་སེང་ལྕམ་འདི་གིས་ཨེབ་སྟེ་གི་སྦེ་དེ་ལས་ཏེ་མོ་ལུ་ད་ཨ་ནི་སྦེ་བྱིནམ་ད་ལུ་ཏེ་མོ་ཡང་དེ་ལས་ཏེ་གི་ནང་ན་འདི་མགར་བཟའ་ཆོས་སྒྲོན་འདི་གི་དྲན་པ་འདི་ཏེ་མ་ཉམས་པར་ཡོད་ཟེར་མས། ཨིན་རུང་ཕྱི་ཁ་ལུ་མོ་གིས་དེ་ལས་ཏེ་ར་བཟི་གི་དེ་ལས་ཏེ་སྤྱོད་ལམ་ཅིག་ར་བཟི་གི་རྣམ་པ་ཅིག་ད་ཨ་ནི་སྦེ་སྟོན་འོངམ་ད་ལུ་ད་དེ་ལས་ཏེ་སེང་ལྕམ་འདི་གིས་ད་འབདན་མོ་ཐད་རི་བ་རི་ར་ར་བཟི་ཆི་འོང་ནི་ཨིན་པས། ར་བཟི་ཆི་འོང་ནི་ཨིན་པས་ཟེར་ད་ཨ་ནི་སྦེ་མནོ་བསམ་བཏངམ་ཨིན་ཟེར་ཨིན་པས་ལགས། ཨ་ནི་སྦེ་ཞིནམ་ཏེ་སེང་ལྕམ་འདི་གིས་ད་དེ་ལས་ཏེ་མོ་རའི་གི་ཆ་རོགས་མོ་རའི་གི་བུམོ་རོགས་དེ་ལས་ཏེ་མགར་བཟའ་ཆོས་སྒྲོན་འདི་ལུ་ཏེ་སྒྲོན་ནེ་འདི་ལུ་ཏེ་ལོ་རྒྱུས་དྲི་ཡི་གི་ཏེ་ད་གཏམ་བཟུམ་སྦེ་གླུ་ཅིག་ཡ་ད་རིས་ངེ་གི་བུམོ་རོགས་མགར་བཟའ་ཆོས་སྒྲོན་ཁྱོད་དང་ང་དེ་ལས་ཏེ་དགའ་བ་སྐྱིད་པའི་གི་དུས་ཚོད་ཨིན་པས། དེ་འབད་ནི་འདི་གིས་ང་གིས་ད་རིས་ཁྱོད་ལུ་ཏེ་ལོ་རྒྱུས་ཐུང་ཀུ་ཅིག་དྲི་ནི་ཡོད་ཟེར། ད་ཁྱོད་ར་ཆང་འདི་མ་བཏུབ་བཏུབ་སྦེ་འཐུང་ཤིག་ཟེར། ད་ཨ་ནི་སྦེ་འབད་ཞིནམ་ད་རུང་ཆང་འདི་ཕོརཔ་གང་གང་སྦེ་འབད་ཞིནམ་ཏེ་མགར་བཟའ་ཆོས་སྒྲོན་གྱི་ལག་པར་སྤྲོད་སྦེ་འབད་ཞིནམ་ད་དེ་ལས་ཏེ་སེང་ལྕམ་གྱི་ཕྱག་ཞུ་མི་གཉིསཔོ་འདི་ལུ་དེ་ལས་ཆང་གི་གཏམ་རྒྱུད་འདི་ཚུ་སླབ་པར་ཤེས་བཅུག་སྦེ་མོ་ལུ་ཆང་འདི་མ་བཏུབ་བཏུབ་སྦེ་དྲངས་ཤིག་ཟེར་ཨ་ནི་སྦེ་སླབ་ཅི་ར་འབད་ཞིནམ་ཏེ་སེང་ལྕམ་འདི་གིས་དེ་ལས་ཏེ་ལོ་རྒྱུས་དྲི་ནི་གི་དོན་དག་ལུ་ ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་ང་ལྷ་རྡོ་ར་ཉི་མའི་འཁོར་འདས་ཟེར་མི་འདི་ནང་ལུ་ངེ་སྐྱེད་མོས་ཚལ་འདི་གི་མིང་ཨིན་མས། ད་ཨ་ནི་ནང་ལུ་ཨིན་ཟེར་ཨིན་པས་ལགས། ད་ཏེ་ངེ་གི་ངོ་སྤྲོད་ཁྱོད་ལུ་རྐྱབ་དགོཔ་ཅིག་མེད་ཟེར་སླབ་མས། ཏེ་ང་བུམོ་སེང་ལྕམ་འདི་ཨིནམ་འདི་ཁྱོད་ཀྱིས་ཏེ་ངོ་ཤེས་ད་ཤེས་ཟེར་སླབ་མས། ད་ད་རིས་ང་གིས་ལེན་མི་གི་གླུ་འདི་གླུ་ག་ཅི་ཟེར་མི་འདི་ཨིན་མོ་ཟེར་བ་ཅིན་ད་དེ་ལས་ཏེ་ནམ་ཟླ་དབྱར་གྱི་དུས་སུ་ལུ་ཟླཝ་གསུམ་ལུ་མེ་ཏོག་ཟར་ལུ་ཟེར་ཏེ་ནམ་བྱཱར་གྱི་དུས་སུ་མེ་ཏོག་འདི་ཚུ་ཤར། དེ་ལས་ཏེ་ལྡུམ་ར་གི་ནང་ན་ལུ་ཏེ་བུམོ་འདི་ཚུ་གིས་བཤལ་འགྱོཝ་ད་ལུ་དེ་ནང་ལེན་མི་གི་གླུ་ཡོད་ཟེར་མས། ད་ཨ་ནི་ཨིན་ཟེར་སླབ་མས། ད་ཨ་ནི་འདི་ཏེ་ད་རིས་དོན་དག་གལ་ཆེན་ཅིག་ཡོད་ནི་འདི་གིས་དེ་ལས་ཏེ་ངེ་གི་བུམོ་རོགས་མགར་བཟའ་ཆོས་སྒྲོན་ཁྱོད་ཀྱི་སྙན་ལུ་ཏེ་གླུ་འདི་ཕུལ་དོ་ཟེར། ཁྱོད་ཀྱིས་ནཱ་གསན་སྨ་རེ་ཟེར། ད་གླུ་གི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ན་ཧིང་གཞེས་ཧིང་གི་དུས་ལུ་ཏེ་ནམ་ཟླ་སོ་ཁ་དེ་ཅིག་ཨིན་མས་པ། ད་ཨ་ནི་ནང་ལུ་ཏེ་ཐང་དམར་པོ་ད་ཨ་ནི་པདྨ་སྟོང་ལྡན་ཟེར་མི་འདི་ནང་ལུ་ག་ཏེ་ལས་འོང་ག་ཏེ་ལས་འོང་མ་ཤེས་པའི་གི་ད་ཨ་ནི་སྒར་ཅིག་འོང་། ཏེ་སྒར་འདི་སྤོ་འགྱོ་ཤུལ་ལུ་ཏེ་ཁྱོད་ཀྱིས་ད་ཨ་ནི་ཏེ་སྒར་འདི་གི་ནང་ན་ལས་དེ་ལས་ཏེ་ཨ་ནི་ཐང་རྙེད་འདི་དེ་ལས་ཏེ་ཁྱོད་ཀྱིས་དེ་ལས་ཏེ་ཐོབ་ཅི་ཟེར། ཐོབ་པ་མ་ཚད་ཁྱོད་ཀྱིས་ད་ཨ་ནི་ཏེ་མགར་ཆོས་དར་རྒྱལ་པོའི་གི་ཕོ་བྲང་ནང་ལུ་འཁྱིད་དེ་གི་སྦེ་དེ་ལས་ཏེ་ཨི་ནཱ་གི་བུ་ཚབ་སྦེ་གསོ་སྟེ་གི་སྦེ་ཏེ་ཁྱེད་ཀྱི་ད་ལྟོ་ཚུན་ཚོད་ནང་འཁོད་ལུ་ད་ཨ་ནི་སྦེ་བཞག་ཡོད་ཟེར། ད་ཨིན་ཟེར་ཅི་རུང་ར་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་ཁོ་ར་གིས་སླབ་དོ་བཟུམ་སྦེ་ར་ཏེ་ཁོ་གི་ཕ་ཡང་མེད་ལོ་མ་ཡང་མེད་ལོ་ཁོ་ཨ་ནི་སྦེ་སྤྱང་འཁྱམ་འོང་མི་གི་མི་ཅིག་ཨིན་ལོ་ཟེར་ད་ཨ་ནི་སྦེ་བཞག་ཡོད་ཟེར། ད་ཨིན་རུང་ར་ད་རིས་ཁོ་གི་སྐོར་ལས་ང་འདྲི་དགོ་མནོ་སྟེ་ར་འདྲི་མ་ཚུགས། དེ་འབད་ནི་འདི་གིས་ཁོ་སྤྱང་འཁྱམ་འོང་མི་ཟེར་སླབ་མས། ད་ཨིན་རུང་ར་ཁོ་ར་ལུ་སྐྱེ་སའི་གི་ཕ་ཡུལ་ཅིག་འདི་ཡོད་ར་འོང་། ཁྱོད་འདི་ཁྱོད་ཀྱིས་ཤེས་དོ་འོང་། དེ་ཨ་ནི་ག་ཏེ་ལས་ཨིནམ་འོང་ཟེར། ད་ཁོ་ལུ་དེ་ལས་ཏེ་སྤྱང་འཁྱམ་འོང་རུང་ཕ་དང་མ་གི་རྒྱུད་པ་ཅིག་འདི་འོང་ར་འོང་། དེ་ག་ཟེར་མི་འདི་ཨིནམ་འོང་ཟེར། ད་ཏེ་ཨ་རྟག་ར་ཁོ་གིས་ཁྱེད་དང་གཅིག་ཁར་སྡོདཔ་ད་ལུ་ཁོ་གིས་ཏེ་དྲོ་པ་ཡར་ལོང་མི་གི་སྐབས་ཀྱི་ལོང་བའི་གི་སྤྱོད་ལམ་ག་དེ་བཟུམ་སྦེ་འབད་ནི་འདུག་ཟེར། ཁོ་གིས་ལྟ་བུ་ན་བུ་ར་དེ་ལས་ཁོ་ཆོས་ཤེས་མི་གི་མི་ཅིག་ཨིན་མོ། ཆོས་མ་ཤེས་མི་གི་མི་ཅིག་ཨིན་མོ་ཟེར། ད་ཁོ་ཁ་ལས་ཁ་ཏོན་དགེ་སྦྱོར་འདི་ཚུ་འབད་སྡོད་མི་གི་མི་ཅིག་ཨིན་མོ། དེ་ལས་ཏེ་མེད་མི་གི་མི་ཅིག་ཨིན་མོ་ཟེར། དེ་ལས་ཁོ་མགར་བཟའ་ཆོས་ག་ཅི་ལོ་ཐང་རྙེད་འདི་བུམོ་ལུ་ཏེ་དགའ་མི་གི་མི་ཅིག་ཨིན་མོ། བུམོ་ལུ་མ་དགའ་མི་གི་མི་ཅིག་ཨིན་མོ་ཟེར། ད་བུམོ་ལུ་དགའ་ཟེར་བ་ཅིན་ཏེ་དགའ་ཡི་གི་ལོ་རྒྱུས་འདི་ཚུ་ཏེ་གཏམ་འདི་ཚུ་ཏེ་ཁོ་གིས་ག་དེ་སྦེ་སླབ་ནི་འདུག་ཟེར། ད་དེ་ར་མ་ཚད་དམིགས་བསལ་སྦེ་ར་ཁོ་གིས་སེང་ལྕམ་ང་ལུ་དགའ་ཡི་གི་ལོ་རྒྱུས་རེ་སླབ་ནི་མིན་འདུག་ག་ཟེར། ཁོ་གིས་ང་ལུ་དགའ་ཡི་ལོ་རྒྱུས་རེ་སླབ་ནི་མིན་འདུག་ག་ཟེར། དེ་ལས་དེ་ར་མ་ཚད་གུར་དཀར་རྒྱལ་པོའི་གི་ཕོ་བྲང་འདི་གིས་འདི་གིས་ཁོ་གིས་བལྟ་ནི་འདུག་ག་ཟེར། ཨ་ཙི་རེ་ཕོ་བྲང་འདི་བལྟ་ཞིནམ་ལས་རྣམ་འགྱུར་མ་འདྲཝ་ཏེ་ག་ཅི་བཟུམ་རེ་སྟོན་ནི་འདུག་ཟེར། ད་ཨ་ནི་གུར་དཀར་རྒྱལ་པོའི་གི་ཕོ་བྲང་འདི་གི་ལོ་རྒྱུས་རེ་ཏེ་ཁོ་གིས་ག་དེ་སྦེ་སླབ་ནི་འདུག་ཟེར། དེ་ལས་ཏེ་དོ་རུང་ག་དེམ་ཅིག་སྦེ་ཁོ་གིས་ང་ལུ་བུམོ་ཏེ་སེང་ལྕམ་ང་ལུ་དེ་ལས་ཏེ་གླིང་གི་བུམོ་ན་ཆུང་སེང་ལྕམ་ང་ལུ་དགའ་ཡི་ཟེར་སླབ་པ་ཅིན་ཏེ་དགའ་ཡི་ལོ་རྒྱུས་ག་དེ་སྦེ་སླབ་ནི་འདུག་ཟེར། ལྟ་སྟངས་འདི་ཚུ་ག་དེ་སྦེ་ལྟ་ནི་འདུག་ཟེར། དེ་བཟུམ་སྦེ་ཧོར་གྱི་ཤན་པ་འདི་ཚུ་ལུ་ཏེ་ཁོ་གིས་ལྟ་སྟངས་ག་དེ་སྦེ་ལྟ་འོང་ཟེར། བློ་སླབ་ཐངས་འདི་ཚུ་ག་དེ་སྦེ་སླབ་ནི་འདུག་གོ་ཟེར། ད་དེ་བཟུམ་སྦེ་ཕྱི་རུ་མ་ངེ་གི་སྐབས་ལུ་ཁོ་རའི་གི་ས་གོ་ནང་འོང་སྟེ་སྐུ་རྟེན་གསུང་རྟེན་འདི་ཚུ་ལུ་ཕྱག་འཚལ་ནི་འདུག་ག་ཟེར། ལྷ་ཁང་ནང་ལུ་འོང་ཞིནམ་ལས་དེ་ལས་ཏེ་ཕྱི་རུ་མ་ངེ་གི་ཧེ་མ་ལུ་ལག་པ་ལུ་ཕྱེངམ་བཤེད་དེ་གི་སྦེ་དེ་ལས་ཏེ་འཕགས་པ་ཐུགས་རྗེ་ཆེན་པོ་ཨ་ནི་བཟུམ་འདི་ཚུ་ལུ་གསོལཝ་བཏབ་ནི་འདུག་ག་ཟེར། ཏེ་ཨ་ནི་སྦེ་དྲོ་པ་ལོང་ཐུན་དང་ཕྱི་རུ་ཉལ་ཐུན་དང་ཨ་ནི་བཟུམ་འབད་ནི་འདུག་ག་ཟེར། དེ་ར་མ་ཚད་ཏེ་སྤྱང་འཁྱམ་འོང་མི་གི་བུ་ཨ་ནི་ཐང་རྙེད་འདི་གིས་དུས་ཨ་རྟག་ར་གི་ནམ་རྒྱུན་གྱི་དེ་ལས་ཏེ་སྤྱོད་ལམ་འདི་ཚུ་ག་ཅི་བཟུམ་སྦེ་ར་སྟོན་ནི་འདུག་ཟེར། ཁྱེད་དང་གཅིག་ཁར་ལུ་ཡུན་རིངམོ་སྦེ་ར་ཡར་སོ་བ་ཏེ་ཁོ་གི་སྐོར་ལས་ཁྱེད་ཆ་ཁྱབ་ཀྱིས་ཤེས་ར་ཤེས་འོང་། ལྷག་པར་དུ་དེ་ལས་ཏེ་སྒྲོན་ནེ་ཁྱོད་ཀྱིས་ཤེས་ར་ཤེས། དེ་འབད་ནི་འདི་གིས་ད་རིས་ང་གིས་དྲི་མི་གི་གཏམ་འདི་ལུ་ཁྱོད་ཀྱིས་མ་གསང་པར་སྦེ་དབབ་ས་མེད་པར་སྦེ་ཁྱོད་ཀྱིས་ང་ལུ་གསུང་དགོ་སྨ་རེ་ཟེར། ཁྱོད་ཕ་བཟང་གི་བུམོ་ཅིག་ཨིན་པ་ཏེ་ཟེར། ཁྱོད་ཕ་བཟང་གི་སྲསམོ་དེ་ལས་ཏེ་ཆོས་ཤེས་མི་ལས་རྒྱུ་འབྲས་ཀྱི་རྣམ་གཞག་ཧ་གོ་མི་གི་མི་ཅིག་ཁྱོད་ཨིན་ཟེར། ད་དེ་འབད་ནི་འདི་གིས་ཁྱོད་ཀྱིས་ སླབ་པའི་གི་གཏམ་འདི་ལུ་རྫུན་མི་ཤེས་ཟེར། ངོ་ལྐོག་མེད་ཟེར། གདོང་ཁར་ཅིག་སླབ་རྒྱབ་ཁ་ལས་ཅིག་སླབ་སྦེ་ཁྱོད་ཀྱིས་ཨ་ནི་རྩ་ལས་སྤུ་ལས་ར་མི་འབད་ཟེར། ག་ཅི་སྨོ་ཟེར་བ་ཅིན་ཁྱོད་ལས་རྒྱུ་འབྲས་ཤེས་མི་གི་མི་ཅིག་འབད་ནི་འདི་གིས་ཁྱོད་ཀྱིས་དེ་ལས་མི་མགུ་སྐོར་རྐྱབ་སྟེ་གི་སྦེ་ཤོབ་འདི་རྩ་དང་སྤུ་ལས་ར་མི་རྐྱབ་ཟེར། དེ་འབད་ནི་འདི་གིས་ང་གིས་སླབ་མི་གི་བློ་འདི་ཏེ་མགར་བཟའ་ཁྱོད་འདི་ཁྱོད་ཀྱི་ཐུགས་ལུ་བཞག་ཞིནམ་ལས་ཁྱོད་ཀྱིས་ངེ་གི་གླུ་འདི་གི་ལན་འདི་ཕྲང་སླབ་དགོ་སྨ་རེ་ཟེར། གསུང་དགོ་སྨ་རེ་ཟེར། ཏེ་སེང་ལྕམ་འདི་གིས་ཏེ་མགར་བཟའ་ཆོས་སྒྲོན་འདི་ལུ་ཨ་ནི་སྦེ་གསུངམ་ད་ལུ་ཏེ་མགར་བཟའ་འདི་གིས་ཆོས་སྒྲོན་འདི་གི་ལན་འདི་དེ་སྦེ་དེ་ལུ་ཞུ་ཡི་ཟེར་མས། སེང་ལྕམ་འདི་ལུ་ཨོ་ལགས་སོ་ཟེར། ངེ་གི་ཨ་ཞེ་མེ་ཏོག་སྒྲོན་མ་ཟེར། ཏེ་སེང་ལྕམ་འདི་ལུ་ད་ང་ད་ཆང་གིས་ར་བཟི་སུ་ཅིག་ཡར་སོ་ཡི་སྨ་རེ་ཟེར། ད་ཆང་འཐུང་ཆང་གིས་ར་བཟི་ངང་ལས་ཆང་འཐུང་མི་གི་མི་གི་ཁ་ལས་གཏམ་འདི་དེ་ལས་འདི་ག་ཅི་ཐོན་ག་གུ་ཅི་ཐོན་ག་ཡང་མི་ཤེས་ཟེར། ཆང་འཐུང་མི་གི་མི་གི་གཏམ་ལུ་ཏན་ཏན་མེད་སྨ་རེ་ཟེར། ད་དེ་འདྲ་ད་ང་གིས་སླབ་མི་གི་བློ་འདི་ལུ་ཁྱོད་ཀྱིས་གསན་བཏུབ་མི་བཏུབ་མི་ཤེས་སྨ་རེ་ཟེར། ད་ང་ཆང་གིས་ར་བཟི་ཁ་ལས་གཏམ་ག་ཅི་སླབ་ཨིན་ན་ཡང་མི་ཤེས་པས་གོ་ཟེར། ཨིན་རུང་ར་ཁྱོད་ངེ་གི་ཨ་ཞེ་ཨིན་པས། ངེ་གི་དཔོན་བཟུམ་ཅིག་ཨིན་པས། ཏེ་གོངམ་བཟུམ་ཅིག་ཨིན་པས། ཁྱོད་ཀྱིས་གསུངས་མི་གི་བློ་གི་ལན་འདི་ཏེ་ང་གིས་ཏེ་ཕྲང་སྟེ་ར་ཞུ་དགོ་ཟེར་ཞུ་ཞིནམ་ཏེ་མོ་གིས་སླབ་ཡི་ཟེར་མས། ད་ཨ་ནི་སྦེ་སྤྱང་འཁྱམ་པོ་མི་གི་ཏེ་བུ་ཚུ་འདི་གི་རང་བཞིན་འདི་ཁོ་གི་སྤྱོད་ལམ་འདི་ད་ཨ་ནི་བཟུམ་ཅིག་སྦེ་འདུག་ཟེར། ད་ཨིན་རུང་ར་ཁོ་གི་སྤྱོད་ལམ་འདི་ཏན་ཏན་ཅིག་ག་དེ་སྦེ་ཨིན་ན་འདི་ང་གིས་ཕོ་ཚོད་མ་ཐོངས་སྨ་རེ་ཟེར། ཁོ་གི་སྤྱོད་ལམ་འདི་དང་ཁོ་གི་འབད་བཞག་བཅའ་བཞག་འདི་ཁོ་ག་ཅི་ཟེར་མི་འདི་ཨིན་ཟེར་སླབ་ནི་ཨིན་ན། ཁོ་གི་སྤྱོད་ལམ་འདི་ལེགས་ཤོམ་འདུག་བྱང་ནི་ཨིན་མས་ཟེར་མཐའ་གཅིག་ཏུ་ཐག་བཅད་སླབ་ནི་འདི་ང་ཡང་གནམ་མེད་ས་མེད་ལཱ་ཁག་བཏང་དོ་ཟེར་འབད་ཞིནམ་ད་དོན་ལུ་ངོ་མ་འདི་ཏེ་ཨ་ནི་སྒྲོན་ནེ་འདི་གིས་གེ་སར་རྒྱལཔོ་ཨིནམ་འདི་མོ་གིས་ཤེས་ར་ཤེས་པ་འདི་སྨོ། ཨིན་ཟེར་ཅི་རུང་ར་གེ་སར་རྒྱལཔོ་གིས་བླ་མ་མཆོད་པའི་གི་བཀའ་ཡོད་ནི་འདི་གིས་ཏེ་མོ་གིས་ཕུད་རྡོག་གཅིག་གི་གདོང་ཁར་ར་ཏེ་གསང་བ་སྦེ་བཞག་པས་ཟེར་མས། ཏེ་ལྷག་པར་དུ་ཨ་ནི་མགར་བཟའ་ཆོས་སྒྲོན་འདི་གནམ་མེད་ས་མེད་བུམོ་ཡིད་ཁར་འོང་ཏོག་ཏོ་ཅིག་དང་ཁ་ཉུང་དྲགས། བུམོ་གནམ་མེད་ས་མེད་སྤྱོད་ལམ་ཟབ་དྲགས། ད་ཨ་ནེམ་གུས་ཞབས་ཆེ་དྲགས་ཅིག་ཨིན་ཟེར་མས་པ། ད་ཨ་ནི་འབད་ནི་འདི་གིས་རོགས་མོ་གནམ་མེད་ས་མེད་ཁ་དམ་དྲགས་ཡོད་ནི་འདི་གིས་སླབ་ད་ར་མེད་ཟེར་སླབ་མས། གཞན་ཕར་བཞག་མོ་རའི་གི་ཡབ་མགར་ཆོས་དར་རྒྱལ་པོ་འདི་ལུ་འདི་གི་ལོ་རྒྱུས་མོ་གིས་གེ་སར་ཨིན་མི་གི་ལོ་རྒྱུས་འདི་དེ་སྦེ་ཞུ་ནི་མེད་ཟེར་མས། ད་ཨ་ནི་སྦེ་ནང་ན་ལས་མོ་གིས་གེ་སར་ཨིནམ་ཤེས་ས་ཟེར་ཅི་རུང་ར་ཕྱི་གི་སྤྱོད་པ་འདི་དེ་ལས་ཏེ་མོ་གིས་གེ་སར་ཨིནམ་མ་ཤེསཔ་སྦེ་དེ་འབདཝ་ད་ལུ་ཁ་ལས་སླབ་མི་གི་བློ་འདི་དེ་ལས་ཏེ་ལན་འདི་འབབ་ས་མེད་པར་སྦེ་སླབ་པའི་གི་ཁུངས་སྦེ་དེ་ལས་ཏེ་བློ་འདི་ལུ་གསང་བ་མེད་པར་སྦེ་ག་ཨིནམ་སྦེ་སླབ་པའི་གི་ཁུངས་སྦེ་འབད་ཞིནམ་ཏེ་མགར་བཟའ་ཆོས་སྒྲོན་འདི་གིས་དེ་ལས་ཏེ་མོ་གིས་སེང་ལྕམ་གྱི་ལན་འདི་ཏེ་དེ་སྦེ་ཞུ་ཡི་ཟེར་ཨིན་པས་ལགས། སེང་ལྕམ་གྱི་ལན་འདི་གླུ་སྦེ་ར། ཨོཾ་མ་ཎི་པདྨེ་ཧཱུྃ། གསུང་ཡི་གེ་དྲུག་མའི་ལམ་སྣ་དྲོངས། ཡང་དག་པའི་ཆོས་ལ་གསོལ་བ་འདེབས་ཟེར། ད་འཕགས་པ་ཐུགས་རྗེ་ཆེན་པོའི་གི་གསུང་ཡི་གེ་དྲུག་མ་འདི་གིས་དེ་ལས་ཏེ་སེམས་ཅན་གྱི་ཡང་དག་པའི་བློ་ཁ་བསྒྱུར་ཏེ་གི་སྦེ་ཏེ་ཆོས་ལ་བློ་སེམས་བསྒྱུར་བཅུག་ཅིག་ཟེར། ད་མདོར་བསྡུ་བ་ཅིན་འཕགས་པ་ཡི་གེ་དྲུག་མའི་གི་གསུང་འདི་ལུ་གསོལ་བ་བཏབ་ཨིན་པས། ད་ཧོར་གྱི་རྒྱལ་ཁབ་ཆོས་མེད་སྡིག་པ་འབད་སའི་གི་ས་ཆ་ནང་ལུ་ད་ཆོས་དགེ་སྡིག་གི་རྣམ་གཞག་ཤེས། ཆོས་འབད་མི་འདི་ང་བཅས་ཨ་ནི་མགར་ཆོས་དར་རྒྱལ་པོའི་གི་སྡེ་ཚན་འདི་ཨིན་ཟེར་ཨིན་པས་ལགས། མགར་གྱི་སྡེ་ཚན་འདི་ཨིན་ཟེར་སླབ་མས། ད་ང་བཅས་བུམོ་ཨ་ནི་གི་སྡེ་ཚན་འདི་གི་ནང་ན་ལུ་དེ་ལས་ཏེ་བུམོ་མགར་ཆོས་དར་རྒྱལ་པོའི་གི་བུམོ་ང་མེ་ཏོག་མི་གི་དེ་ལས་ཏེ་མི་འདི་ཚུ་གིས་དེ་ལས་ཏེ་དུ་རུ་ཀ་ཡི་མེ་ཏོག་ཟེར་མགར་བཟའ་ཆོས་སྒྲོན་ཟེར་མི་འདི་ལུ་ཏེ་མི་དེ་ལས་ཏེ་རྒྱབ་ཏུ་ལུ་བུམོ་ཏེ་གནམ་མེད་ས་མེད་ཧིང་ཚ་ཁ་ཁ་ཆ་ར་མི་ཡོད་ནི་འདི་གིས་མི་འདི་ཚུ་གིས་ཏེ་མི་ཡི་མོ་ལུ་ཨ་ནི་སྦེ་དུ་རུ་ཀ་ཡི་མེ་ཏོག་ཟེར་ཏེ་ཨ་ནི་སྦེ་ཏེ་མེ་ཏོག་ཆོས་སྒྲོན་ཟེར་ཏེ་ཨ་ནི་སྦེ་བཏགས་ཏེ་ཡོད་ཟེར་སླབ་མས། ད་ཨ་ནི་གིས་ཏེ་ཞུ་དོ་ཟེར་སླབ་མས། ད་ཁྱོད་ར་ཏེ་ཨ་ཞེ་མེ་ཏོག་སྒྲོན་མ་ད་ཁྱོད་ཡང་ནཱ་གསན་ད་ཟེར་སླབ་མས། ད་ད་རིས་ཀྱི་ཉིནམ་འདི་ལུ་ད་དགུང་གི་ཁྲི་གདུགས་ཉི་མ་འདི་ད་རིས་གནམ་ལས་ཤར་ཡི་གི་ཏེ་དགུང་གི་ཁྲི་གདུགས་ཉིམ་འདི་གནམ་མེད་ས་མེད་དྲོད་འདི་གིས་སྦེ་ཚབས་ཚཝ་མས་ཟེར་སླབ་མས། ད་ཚབས་ཚ་བའི་གི་ཤུགས་ཀྱིས་སྦེ་འབད་ཞིནམ་ཆང་ཡང་ལེ་ཤ་ཅིག་ར་འཐུང་ད་ཡི་ཟེར་སླབ་མས། དེ་དང་གཅིག་ཁར་ལུ་དེ་ལས་ཏེ་ཚྭ་ཡོད་མི་གི་ཤ་སྐམ་ད་ཨ་ནི་འདི་ཚུ་གནམ་མེད་ས་མེད་ཟ་བཞག་སྦེ་ཁ་སྐོམ་མི་གི་ཤུགས་ཀྱིས་སྦེ་ད་ང་གིས་ཆང་འདི་ཚུ་ལུ་ཁ་འཐུངམ་ད་ལུ་ཤུལ་མ་ལུ་ སྤྲོ་བོ་ཡོད་པ་ལུ་འབད་ནི་འདི་གིས་མཚམས་ཚད་མ་ཤེས་པར་ཆང་ཡང་ལེ་ཤ་འཐུང་བཞག་པས། དགའ་བའི་ཞོར་ཁ་ལུ་ཨ་ཞེ་ཁྱོད་ཀྱིས་གནང་མི་ཞོར་ཁ་ལུ་ང་དེ་སྦེ་འཐུང་བཞག་པས། ད་འབདན་ང་སེམས་ཀྱི་གཏིང་ལས་ར་དེ་ལས་ཏེ་ཆང་གིས་ར་བཟི་སྟེ་གི་སྦེ་འབད་ཞིནམ་མགུ་ཡང་འཁོར། སེམས་ཁ་ལུ་མནོ་བསམ་གང་དང་མེད་པར་ད་ཏེ་བཅུག་ཐག་ཐག་སྦེ་ད་ཨ་ནི་སྦེ་ཡར་སོ་ཡི་སྨ་རེ་ཟེར། ད་ཨིན་རུང་ར་ཡར་སོ་ཡི་ཟེར། ད་དེ་འབད་ནི་འདི་གིས་ཁྱོད་ཀྱིས་ང་ལུ་གསུངས་མི་གི་ཁྱོད་ཀྱིས་ང་ལུ་དྲིས་མི་གི་གཏམ་འདི་གི་ལན་འདི་ལེགས་ཤོམ་ཅིག་སྦེ་ང་གིས་ཞུ་ཚུགས་ཚུགས་ར་འདྲཝ་ཅིག་མིན་འདུག་ཟེར། ད་ང་ར་གིས་མནོ་བསམ་བཏང་སྟེ་གི་སྦེ་བློ་གི་ལན་འདི་ཞུ་ནི་འདི་ཕར་བཞག། ང་ང་རའི་གི་གོམ་སྤོ་འགྱོ་ནི་ལུ་རང་དབང་མེད་པར་ང་རའི་གི་མགུ་ཏོ་ཡང་ང་རའི་གི་རྐངམ་གིས་འབག་མ་ཐེགཔ་གི་གདོང་ཁ་ཁར་ལྷོད་སོ་ལོ་ཟེར། ད་དེ་འབད་ནི་འདི་གིས་སེམས་ཀྱི་གཏིང་ལས་ར་བློ་ལེགས་ཤོམ་སྦེ་མནོ་བསམ་བཏང་དེ་ལས་འདི་ཞུ་ནི་འདི་ལུ་ཏེ་ལཱ་ཁག་ཅིག་རྐྱབ་ནི་ཨིན་པས་ཟེར། ཨིན་ཟེར་ཅི་རུང་ར་ད་ང་གིས་ཨ་ཙི་ཙི་རྩ་འགེངས་ཏེ་སྦེ་འབད་ཞིན་ན་སྦེ་དེ་ལས་འདི་ལོ་རྒྱུས་འདི་ཞུ་གེ་ཟེར། ད་ཁྱོད་ཀྱིས་དྲིས་དོ་བཟུམ་སྦེ་ར་ཐང་རྙེད་འདི་ཏེ་ཨ་ནི་སྦེ་སྤྱང་འཁྱམ་འོང་མི་གི་དེ་ལས་ཏེ་ཐང་རྙེད་འདི་གི་ལོ་རྒྱུས་འདི་ཁྱོད་ར་གིས་ཞུ་དགོ་བཟུམ་སྦེ་ར་ཏེ་ཞུ་དགོ་ཟེར་གསུངས་དོ་བཟུམ་སྦེ་ར་ཏེ་ང་གིས་ནཱ་ལས་མར་སྦེ་རིམ་པ་བཞིན་དུ་སྦེ་ར་ཁྱོད་ཀྱིས་གསུངས་མི་གི་བློ་འདི་གི་ལན་འདི་ཏེ་དེ་སྦེ་ཞུ་གེ་ཟེར། ད་དང་པ་ར་ང་ཨ་ནི་སྦེ་བལྟཝ་ད་ལུ་ཁོ་སྐྱེ་སའི་གི་ཡུལ་འདི་ད་ཅི་ཁྱོད་ར་གིས་ཁོ་སྐྱེ་སའི་གི་ཡུལ་འདི་ཏེ་མདོ་ཁམས་གླིང་ལས་ཨིནམ་བཟུམ་ཅིག་ར་འདུག་ཟེར། ང་གིས་བལྟཝ་ད་ལུ་ཁོ་རྒྱ་ནག་ལས་འདི་མེན་པས་ཟེར། ཤར་མདོ་ཁམས་ལས་ཨིནམ་བཟུམ་ཅིག་ར་འདུག་ཟེར། ད་ཁོ་གི་ཁ་སྐད་འདི་འདྲ་མ་འདྲ་ལེ་ཤ་ཅིག་ར་ཤེས་པས་ཟེར། ཁོ་གི་ཁ་སྐད་འདི་ཁོ་གིས་ག་ཏེ་གུ་ཏེ་གི་ཁ་མ་འདྲཝ་མ་འདྲཝ་ལེ་ཤ་ཅིག་ར་ཤེས་པས་ཟེར། དེ་ལས་འདི་ར་མ་ཚད་ད་ཁོ་གི་ཕོ་བུ་ཚུ་ཁོ་གི་ལོ་ཚད་འདི་བཟུམ་ཅིག་འབད་བ་ཅིན་དུས་ཅི་ལུ་ཁོ་ལོ་25ཨིན་པས་ཟེར། ཁོ་ལོ་ཕོ་ལོ་25འགྱོཝ་ཨིན་པས་ཟེར། ད་དྲོ་པ་ཡར་ལོང་ནི་གི་དུས་ཚོད་འདི་ནམ་ནམ་ད་ར་ལྟ་བུ་ན་བུ་ཨ་ནི་ཅིག་ཁར་ལོངམ་ཨིན་པས་ཟེར། ནམ་ནམ་ད་ཁོ་ཡར་ལོང་ནི་འདི་དུས་ཚོད་འདི་ལྟ་བུ་ན་བུ་ར་ཨ་ནི་ཅིག་ཁར་འགྲིག་སྟེ་ར་དེ་ལས་འདི་ལོངམ་ཨིན་པས་ཟེར། ད་དེ་ལས་ཁོ་གིས་ཕྱག་འཚལ་ནི་ཤེས་པས། སྐྱབས་འགྲོ་འབད་ནི་ཤེས་པས། དེ་ལས་དེ་བཟུམ་སྦེ་ཁོ་གིས་སྨན་ཆུང་བུམོ་འདི་ཚུ་ལུ་ཁོ་གནམ་མེད་ས་མེད་དགའ་བ་དང་བརྩེ་བ་འདུག་ཟེར། བུམོ་འདི་ཚུ་ལུ་ཕོ་རྒས་བུམོ་ལུ་དགའ་བ་དང་བརྩེ་བ་ཤུགས་སྦེ་ཡོད་མི་གི་ད་ཨ་ནི་སྦེ་བུམོ་དང་གཅིག་ཁར་ལུ་ཆ་རོགས་འབད་སྡོད་དགོ་མི་གི་བུ་ཚུ་ཅིག་ཨིན་པས་ཟེར། དེ་ལས་འདི་ར་མ་ཚད་དེ་ལས་ཏེ་ཁོ་གིས་དེ་ལས་ཏེ་བུམོ་ལུ་དགའ་ཡི་གི་དེ་ལས་ཏེ་གཏམ་ཡ་མཚན་ཆེ་ཏོག་ཏོ་གཏམ་ཧན་ཏོང་ཏོ་འདི་ཚུ་ལེ་ཤ་ཅིག་ར་ཨ་ནི་སྦེ་སླབ་མི་གི་མི་ཅིག་ཨིན་པས་ཟེར། ཁོ་ཨ་ནི་སྦེ་སླབ་ནི་འདུག་ཟེར། ཁྲེ་ཁྲེ་ར་དེ་ལས་ཏེ་སེམས་ཁ་ལུ་བབས་པའི་གི་གཏམ་ཧན་ཏོང་ཏོ་ཨ་ནི་སྦེ་སླབ་ཤེས་མི་མི་ཅིག་ཨིན་པས་ཟེར། དེ་ལས་ལག་པ་ལུ་ཕྱེངམ་བཤེད་དེ་གི་སྦེ་འབད་ཞིནམ་ལགཔ་གཡསམ་ལུ་ཏེ་བཤེད་ཕྲེང་འདི་ཚུ་བཟུང་སྟེ་གི་སྦེ་དེ་ལས་ཨ་ནི་སྦེ་མ་ཎི་རེ་བགྱང་ད་ཨ་ནི་སྦེ་ཏེ་སྡོད་མི་ཅིག་ཏེ་ཁོ་ཨིན་པས་ཟེར། དེ་ལས་ཁྲེ་ཁྲེ་ར་མར་ཧོར་གྱི་རྫོང་གུར་དཀར་རྒྱལ་པོའི་གི་རྫོང་འདི་གིམ་ཏེ་དེ་ལས་ཏེ་དྲོ་པ་རེ་ནང་ཚར་རེ་ཚར་རེ་བལྟཝ་མས་ཟེར་མས། ཁོ་གིས་རྫོང་འདི་གིམ་ཏེ་གི་སྦེ་ཏེ་རྫོང་འདི་གིམ་ཏེ་བལྟ་བ་གིས་མི་དོ་ཟེར་མས། རྫོང་འདི་གིམ་བལྟ་ག་ཅི་འབད་ཨིན་ན་ཟེར་མནོཝ་ད་ལུ་རྫོང་འདི་གིམ་ཏེ་གི་སྦེ་མགུ་ཏོ་མར་སྒུར་གུས་ཞབས་ཨ་ནི་སྦེ་དྲོ་པ་རིན་ཆེ་ར་རྫོང་རེ་ཚར་རེ་བལྟ། བལྟ་ཡི་ར་ཏེ་ཨ་ནི་སྦེ་རྫོང་འདི་གིམ་མགུ་ཏོ་མར་སྒུར་ཨ་ནི་སྦེ་གུས་ཞབས་འབད་མི་གི་དེ་ལས་ཏེ་མི་ཅིག་ཨིན་པས་ཟེར། དེ་ལས་ང་གིས་ཨ་ནི་སྦེ་བལྟཝ་ད་ལུ་ཁོ་གིས་ཁྲེ་ཁྲེ་ར་ཁྱོད་ལུ་བལྟ་སྟེ་ར་སྡོདཔ་ཨིན་མས་ཟེར། ཁྱོད་ལུ་ཏེ་ང་གིས་ཨ་ནི་སྦེ་མིག་ཏོ་ཟུར་གྱིས་སྦེ་བལྟཝ་ད་ར་གཅིག་ཁར་འཛོམས་ད་ར་ཏེ་ཁོ་གིས་མིག་ཏོ་འདི་ཟུར་གྱིས་སྦེ་ཁྱོད་ལུ་ར་བལྟཝ་ཨིན་མས་སྨ་རེ་ཟེར། ཨ་ཞེ་སེང་ལྕམ་ཁྱོད་ར་ལུ་བལྟཝ་ཨིན་པས་ཟེར། ཏེ་ཁོ་གིས་ཁྱོད་ལུ་བལྟ་བ་གིས་མ་ཚད་ཁོ་གི་མིག་ཏོ་འདི་གིས་ཁྱོད་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཟུར་མིག་བལྟ་དོ་བཟུམ་སྦེ་ད་ཨ་ནི་བཟུམ་གྱིས་སྦེ་བལྟཝ་ཨིན་པས་ཟེར། ཁྲེ་ཁྲེ་སྐབས་ཁྲེ་ཁྲེ་སྐབས་ལུ་ཁོ་གིས་ཁྱོད་ལུ་བལྟ་བའི་བལྟ་ཐངས་འདི་མིག་གཉིས་བལྟ་དོ་བཟུམ་སྦེ་ད་ཨ་ནི་སྦེ་ཏེ་ང་འདི་ཨ་ནི་སྦེ་ཚོར་ཡི་ཟེར། དེ་ལས་དེ་ར་མ་ཚད་ཁྱོད་ཀྱི་ལོ་རྒྱུས་ཏེ་ཁྲེ་ཁྲེ་ར་སླབ་ནི་འདུག་ཟེར། དེ་ལས་ཧོར་གྱི་ཤན་པ་འདི་ཚུ་ལུ་ཏེ་ཁོ་གིས་མིག་ཏོ་བལྟཝ་ཨིན་པས་ཟེར། ཧོར་གྱི་ཤན་པ་འདི་ཚུ་ལུ་བལྟཝ་ད་ཏེ་ཁོ་གིས་བལྟ་བ་གིས་མ་ཚད་ཧོར་གྱི་ཤན་པ་འདི་ཚུ་ལུ་བལྟ་བའི་སྒང་ལས་ཏེ་ཁོ་གིས་ལོ་རྒྱུས་འདི་ཚུ་སླབ་པའི་སྒང་ལས་ལགཔ་འདི་ཚུ་མཛོ་ལྕམ་ཕུ་ཞལ་ཏ་འདི་ཚུ་ཕུ་ཨ་ནི་སྦེ་འབདཝ་ཨིན་པས་ཟེར། ད་དེ་ལས་ཏེ་ ལྷ་ཨིན་ན་དེ་ལས་མེན་ཨ་ནི་ལྷ་ལུ་གསོལ་མཆོད་ཕུལ་ནི་ལུ་ཨ་ནི་བཟུམ་འབད་ནི་འདི་ཁོ་གིས་མི་ཤེས་པས་ཟེར་སླབ་མས། ད་ཁོ་ཨ་ནི་འབད་ནི་འདི་གིས་ལྷ་ལུ་གསོལ་མཆོད་ཕུལ་ནི་ཨིན་ལོ། འདྲེ་ཨིན་པ་ཅིན་དེ་ལས་ཏེ་འདྲེ་ལུ་བཏུལ་འདྲེ་བརྡུང་ནི་ལོ། ལྷ་ལུ་གསོལ་མཆོད་འབད་ནི་ཨིན་ལོ་ཟེར་མི་འདི་ཨ་ནི་འབད་ནི་ཁོ་གིས་འབད་ས་ར་མ་མཐོང་མི་ཤེསཔ་བཟུམ་ཅིག་འདུག་སྨ་རེ་ཟེར། ཨིན་རུང་ར་ཁོ་གིས་དྲན་དྲན་སྐབས་ལོ་རྒྱུས་སླབ་ནི་འདུག་ཟེར། ང་ལུ་ཨ་ནི་སྦེ་ང་རའི་གི་གཉེན་ཉེཝ་འདི་ཚུ་རོགས་ཀྱིས་གནོདཔ་བཀལ། ད་ཨ་ནི་སྦེ་དགྲ་སྦེ་ཏེ་ལངས་སྡོད་མི་གི་མི་ཅིག་ང་ཨིན་ཟེར། ད་ཨ་ནི་སྦེ་དེ་ལས་འདུག་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁོ་ལྷ་ཨིན་ན་དེ་ལས་ཏེ་འདྲེ་ཨིན་ན་གཉེན་ཨིན་ན་དགྲ་རྐྱངམ་ཅིག་ཨིན་ན་འདི་ད་ང་གིས་རྩ་དང་སྤུ་ལས་ར་ཧ་མ་གོ་སྨ་རེ་ཟེར་སླབ་མས། ཁོ་ཏེ་ང་བཅས་ཀྱི་ཏེ་མགར་གྱི་ལྕགས་ཁང་རིང་མོ་ནང་ལུ་ཏེ་ཨ་ནི་སྦེ་ཏེ་སྡོད་ཅི། ཨིན་རུང་ར་ད་ཁོ་ར་ལྷ་ཨིན་རུང་ཨིན། འདྲེ་ཨིན་རུང་ཨིན། དགྲ་ཨིན་རུང་ཨིན། གཉེན་ཨིན་རུང་ཨིན། ང་བཅས་ར་གི་ད་མགར་གྱི་ལྕགས་ཁང་རིང་མོ་གི་ནང་ན་ལུ་འདི་ད་ང་བཅས་ཀྱི་བཟའ་ཚང་ནང་མི་སྦེ་ར་འགྱུར་སོ་ཡི་ཟེར། ང་བཅས་བཟའ་ཚང་གཅིག་སྦེ་འགྱུར་སོ་ཡི་སྨ་རེ་ཟེར་སླབ་མས། དེ་ར་མ་ཚད་ང་རའི་གི་ཕ་ང་རའི་གི་ཡབ་མགར་ཆོས་དར་རྒྱལ་པོ་འདི་གིས་ཁོ་རའི་གི་བུམོ་ང་དང་དེ་ལས་ཐང་རྙེད་གཉིསཔོ་ལུ་བརྩི་མཐོང་འདྲན་འདྲ་སྦེ་ར་ཨ་ནི་སྦེ་བསྐྱེདཔ་ཨིན་ཟེར། ཁོ་སྤྱང་འཁྱམ་མི་འོང་མི་གི་མི་ཅིག་ཨིན་ཟེར། དེ་ལས་དེ་ར་མ་ཚད་ཁོ་ང་བཅས་ཀྱི་གཡོགཔོ་ཨིན་ཟེར། ང་བཅས་ཀྱི་འོག་ལས་ཀྱི་མི་ཨིན་ཟེར་ཨ་ནི་སྦེ་བཞག་ནི་མེད། ངེའི་ཡབ་མགར་ཆོས་དར་རྒྱལ་པོ་འདི་གིས་བུམོ་ང་དང་ཁོང་གཉིས་ཀྱི་བར་ན་ཁོ་ལུ་བརྩི་མཐོང་འདྲན་འདྲ་སྦེ་ར་བྱིན་མི་ཟེར། དོ་རུང་ང་ནཱ་དེ་སྦེ་བལྟཝ་ད་ལུ་སེམས་ཀྱི་གཏིང་ལས་འདི་ང་བལྟ་བ་ཅིན་ཁོ་བུ་འབད་ནི་འདི་ཧེ་མ་ཁོ་རའི་གི་ཨ་པ་ལུ་དེ་ལས་འདི་ཡབ་ལུ་སྲས་ལེ་ཤ་ཡོད་ནི་འདི་གིས་འདི་ཚུ་དམག་ནང་ཤོར་སོང་ནི་འདི་གིས་ཁོ་ལུ་བུ་མེད་པར་སྦེ་སྡོདཔ་ད་ལུ་ཁོ་གི་བུ་གི་ཚབ་སྦེ་ཏེ་བུ་ཚ་སྦེ་སོ་སོ་འབད་ནི་འདི་གིས་འདྲན་འདྲ་ར་ཆ་ཞིང་སྐྱེས་པའི་ནང་ན་ལས་དོ་རུང་ནཱ་ད་རེས་འབད་བ་ཅིན་སྙིང་འདི་ཨ་ཙི་ཙི་ཁོང་ལུ་ར་ཉེ་དོ་བཟུམ་ཅིག་འདུག་སྨ་རེ་ཟེར། ངེའི་ཨ་པ་འདི་གིས་ཟེར། ཁོ་རའི་གི་ཁོག་པའི་གི་སྙིང་བཟུམ་ཅིག་སྦེ་ར་དེ་ལས་ཏེ་ཨ་པ་འདི་གིས་ཨ་ནི་སྦེ་ངེའི་ཨ་པ་འདི་གིས་ད་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་དུས་གཏན་ཅིག་ར་ཨ་པ་ཁོ་གི་རྣམ་ཅོ་ཁ་ལུ་ཐང་རྙེད་འདི་གི་ལོ་རྒྱུས་འདི་ཚུ་ཐང་རྙེད་ཀྱི་བློ་ཅིག་གོ་ནི་ཡོད་པ་ཅིན་རྣམ་ཅོ་ཁ་ལུ་ཧན་ཏོང་ཏོ་སྦེ་ར་རྣམ་ཅོ་ཁ་ལུ་གི་སྲིད་བྱུས་བཟུམ་སྦེ་ར་ཨ་ལོང་བཟུམ་སྦེ་ར་མནོ་བསམ་བཏང་སྡོདཔ་མས་ཟེར། དེ་ལས་མིང་འབོ་བའི་གི་སྐབས་ལུ་མར་འོག་ལུ་བཟུམ་སྦེ་ད་ཨ་ནི་སྦེ་ཝའེ་རྒྱ་རོ་ཟེར་སླབ་དོ་བཟུམ་སྦེ་མར་འོག་ལུ་ལཱ་འབད་མི་ལུ་འབོ་བའི་གི་འབོ་ཐངས་ཅིག་འདུག་པ། ཏེ་མོ་ལྟག་ལུ་སྡོད་མི་ཚུ་གིས་ཨ་ནི་བཟུམ་སྦེ་རྩ་དང་སྤུ་ལས་ར་དེ་ལས་ཏེ་འོག་ལུ་ཨིན་མི་མནོ་བསམ་བཏང་འབོ་ནི་ར་མེད། ངེའི་ཨ་པ་གིས་ཁོ་གི་མིང་བཏོན་འབོ་རུང་གུས་ཞབས་དང་བཅས་པའི་གི་ཐོག་ལུ་སྦེ་ར་ད་ཨ་ནི་སྦེ་འབོཝ་ཨིན་ཟེར། ཨ་ནི་ང་ག་ཅི་ཨིན་ན་མ་ཤེས། ངེའི་ཨ་པ་གིས་ང་བཅས་གཉིས་ལུ་མ་པ་བརྩི་མཐོང་འདྲན་འདྲ་བསྐྱེདཔ་ཨིན། དེ་འབདཝ་ད་ལུ་ནང་སེམས་ཁོག་ལས་འདི་ཨ་པ་གིས་ཨ་ཙི་ཙི་ང་བ་འདི་ཁོ་ལུ་ར་བཅར་དོ་བཟུམ་ཅིག་འདུག། ཨ་ནི་འདི་ང་གིས་ཧ་གོ་མ་གོ་ཟེར། ད་ཁོ་གི་འབད་བཞག་བཅའ་ཐངས་དང་ཏེ་ཨ་ནི་སྦེ་གི་ཁོ་རའི་གི་རང་བཞིན་གྱི་སྐོར་ལས་སླབ་པ་ཅིན་ད་ཨ་ནེམ་ཅིག་ཨིན་པས་ཟེར། ཏེ་ནང་ན་གི་སེམས་འདི་ཁོ་ག་ཅི་མནོ་བསམ་བཏང་དོ་ག་གུ་ཅི་མནོ་བསམ་བཏང་དོ་ག་ཏེ་ང་གིས་མི་ཤེས་པས་སྨ་རེ་ཟེར། ཏེ་ནང་ཤེས་ཀ་དམ་ཅིག་མེན་ཕྱི་ཤེས་ཀ་དམ་ཅིག་མེན་པར་ནང་ག་ཡང་ཕྱི་ནི་མི་ཤེས་པས་ཟེར། ང་སངས་རྒྱས་མེན་ནི་འདི་གིས་ཏེ་ཁོ་གི་སེམས་འདི་ནང་ན་གི་འདི་ང་གིས་མནོ་བསམ་བཏང་ཐངས་ག་ཅི་ཨིན་ན་ང་གིས་མི་ཤེས་པས་ཟེར། ཁོ་གི་སེམས་འདི་ཤེས་དགོ་པ་ཅིན་ཡང་སངས་རྒྱས་ར་འབད་དགོ་པས། ཏེ་ཡང་ལྷ་དཀོན་མཆོག་ར་འབད་དགོ་པས། ཨ་ནི་འདི་ཚུ་གིས་འབད་བ་ཅིན་ནང་ན་གི་སེམས་འདི་ཤེས་ནི་མས། ད་ཕྱི་གི་སྤྱོད་ལམ་འདི་ད་ཨ་ནི་སྦེ་ཨིན་པས། ནང་ན་གི་སེམས་འདི་ང་གིས་མི་ཤེས་པས་ཟེར། ད་ང་གིས་ཞུ་མི་གི་གཏམ་འདི་ལུ་གཡོ་སྒྱུ་ཀོ་སྒྱུ་ག་ནི་ཡང་མེད། དྲང་དྲང་ས་ར་ཨིན་སྨ་རེ་ལགས་ཟེར། ད་དེ་ར་མ་ཚད་ད་ང་བུམོ་ང་ཆང་གིས་འགྲངས་སྦེ་དེ་ལས་ཏེ་ཆང་འཐུང་མི་གི་ཁ་ལས་གཏམ་ག་ཐོན་མི་ཨིན་ཟེར་སླབ་ཨིན། སེམས་ཁར་མནོ་མི་འདི་ག་ར་ཁ་ལས་ཐོན་ཏེ་གི་སྦེ་ར་དེ་ལུ་ཞུ་ད་ཡི་ལགས་ཟེར། ད་ང་གིས་ཞུ་མི་གི་བློ་འདི་ལུ་འཛོལ་བ་དང་ནོར་བ་ལས་ཐོན་ཏེ་གི་སྦེ་ཁྱོད་ཀྱི་ཐུགས་ཁ་ལུ་ཕོགཔ་བཟུམ་ཅིག་འབད་བ་ཅིན་ཏེ་ཁྱོད་ཀྱིས་བཟོད་པ་བཞེས་དགོ་ཟེར། ད་གླུ་བཀྲ་ཤིས་ཞལ་དྲོ་དེ་ཙམ་ལགས་ཟེར་སླབ་མས། ད་བཀྲ་ཤིས་པའི་གི་གླུ་ད་ཨ་ནེམ་ཅིག་ཨིན་ཟེར། ད་ཨ་ནི་སྦེ་དེ་ལས་ཏེ་མགར་བཟའ་ཆོས་སྒྲོན་འདི་གིས་སེང་ལྕམ་འདི་གི་ལན་འདི་ད་ཨ་ནི་སྦེ་ཕུལ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དེ་ལས་ཏེ་མོ་གིས་གླུ་འདི་ཨ་ནི་སྦེ་སླབ་པའི་སྒང་ལས་སེང་ལྕམ་འདི་སེམས་ཁ་ལུ་ཨ་ཙི་ཙི་ཕོག་ཅི་ཟེར་ཨིན་པས་ལགས། མོ་ཆུང་ཀུ་ཅིག་དགོངསམ་ཁྲེལ་ཅི་ཟེར་ཨིན་པས། ད་ཨ་ནི་འབད་ནི་འདི་གིས་ད་དེ་ལས་ཏེ་སེང་ལྕམ་འདི་གིས་ཨ་ཙི་ཙི་དགོངསམ་ཁྲེལ་གྱི་ཁུངས་སྦེ་འབད་ཞིནམ་ཏེ་མགར་བཟའ་ཆོས་སྒྲོན་འདི་ལུ་དེ་ལས་ཏེ་ང་བཅས་འབད་བ་ཅིན་བཀའ་བཀྱོན་ཅིག་དེ་སྦེ་གནང་ཡི་ཟེར་མས། ཁྱོད་མགར་གྱི་ལྕགས་ཁང་རིང་མོ་ནང་ལུ་ཏེ་ཨ་ནི་གི་རྫོང་གཞིས་ཁྲ་མོ་གི་ནང་ན་ལུ་ཁྱོད་ དགྲ་བྱང་ཆེ་ཨ་ནི་ནང་ན་ལུ་བཙུགས་ཏེ་གི་སྦེ་ལག་དམར་ཟེར་ཏེ་དགྲ་བྱང་ཆེ་ཏེ་རང་གི་ནང་ན་ལུ་ཁྱེད་ཨ་ནི་སྦེ་བཙུགས་སྡོད་མི་སྨོ་ཟེར། རང་གི་མགུ་ཏོ་བརྡུང་མི་གི་ཐོཝ་འདི་ཁྱོད་ཀྱིས་ཨ་ནི་སྦེ་བརྡུང་སྟེ་གི་སྦེ་སྡོད་མི་གི་མི་ཅིག་ཨིན་མས་པ་ཏེ་སྨོ་ཟེར། ཁྱེད་ཆ་ཁྱབ་ཟེར། ཁྱོད་ཀྱིས་རང་གི་མགུ་ཏོ་བརྡུང་མི་གི་ཐོཝ་རང་གིས་བཟོ། རང་གི་དགྲ་བྱང་ཆེ་རང་གི་ནང་ན་ལུ་བཙུགས། རང་གིས་ཨ་ནི་སྦེ་བདག་འཛིན་འབད་ཞིནམ་ལས་དེ་མ་ཚད་དེ་གི་སྣ་ཁྲིད་འབད་མི་འདི་སྣ་ཁྲིད་འདི་ར་ཁོ་གི་ལམ་སྟོན་འབད་མི་འདི་ར་འགོ་ཁྲིད་མི་འདི་ར་ཨ་ནི་མགར་བཟའ་ཆོས་སྒྲོན་ཁྱོད་ཨིནམ་འདྲས་པོ་ཏེ་ཟེར། ང་བལྟ་བ་ཅིན་ཁོ་ང་བཅས་ཀྱི་དགྲ་བྱང་ཆེ་ཐད་རི་བ་རི་ཨིན་མས་སྨ་རེ་ཟེར། དེ་འབད་ནི་འདི་གིས་མི་ཆུང་ངུ་ལས་བསད་དགྲ་ཆུང་དུ་ལས་བཏུལ་ཟེར་སླབ་པའི་ཨ་ནི་འབད་བ་ཅིན་དྲག་འོང་སྨ་རེ་ཟེར། ང་བལྟཝ་ད་ལུ་ཁོ་ང་བཅས་ཀྱི་དགྲ་བྱང་ཆེ་ཐད་རི་བ་རི་ཨིན་མས། ཨ་ནི་འབད་ནི་འདི་གིས་ང་གུར་དཀར་རྒྱལ་པོའི་གི་སྐུ་མདུན་ལུ་ཐད་རི་བ་རི་ར་ཨ་ནི་སྦེ་ཨིན་ཟེར། ཁོ་ང་བཅས་ར་གི་དེ་ལས་ཏེ་དགྲ་བྱང་ཆེ་ཐད་རི་བ་རི་ཨིན་པས། ཁོ་བཞག་པ་ཅིན་ཏེ་ལེགས་ཤོམ་མིན་འདུག་ཟེར་མི་གི་དེ་ལས་ཏེ་ལོ་རྒྱུས་ཀྱི་དེ་ལས་ཏེ་གླུ་ཅིག་དེ་ལས་ཏེ་བཀའ་བཀྱོན་གྱི་ཚུལ་གྱིས་སྦེ་ཏེ་དགོངས་ཁྲེལ་གྱི་ཚུལ་གྱིས་སྦེ་ཏེ་ཨ་ནི་སྦེ་སྒྲ་སྐད་དེ་གིས་སྦེ་སེང་ལྕམ་དེ་གིས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ད་རེས་ཨ་ནཱ་བཞག་གེ་སྨོ་ལགས། ལགས་སོ་ལགས། བཀའ་དྲིན་ཆེ།